ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་ལགས། ད་ཁ་ཙ་ལས་མཁན་སྤྲེའུ་མེན་སེང་གེ་གི་མགོ་ཅན་འདི་གི་ལན་ལུ་གེ་སར་རྒྱལཔོ་འདི་གིས་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་བཞག་ཡི་སྨོ་ལགས། ད་གླུ་འདི་ཁོ་གིས་ག་དེ་སྦེ་བཏང་ནུག་ཟེར་བ་ཅིན། ཨོཾ་མ་ཎི་པདྨེ་ཧཱུྃ། ད་ས་འདི་ས་ངོ་མ་ཤེསཔ་ག་ཅི་ཡོད་ཟེར་སླབ་མས་ལགས། ས་འདི་གི་མིང་འདི་ས་འདི་བཟུམ་ཅིག་འབད་བ་ཅིན་ས་ཆ་འདི་བཟུམ་ཅིག་འབད་བ་ཅིན་ཤི་ཞིནམ་ལས་དམྱལ་བའི་གཡུས་ཁ་ཟེར་དམྱལ་བ་ཟེར་མི་འདི་གི་ས་ཆ་ནང་ཨིན་པས་ཟེར། དཔོན་གཤིན་རྗེ་ཆོས་ཀྱི་རྒྱལ་པོའི་གི་འདུན་ས་གོང་མ་ལུ་ཨིན་པས་ཟེར། ཏེ་མི་ང་ཁྱེད་ཆ་ཁྱབ་ཀྱིས་ངོ་མ་ཤེསཔ་ག་ཏེ་འོང་ནི་ཟེར་སླབ་མས་ལགས། མི་ང་ཡང་ག་ཨིན་ན་ཁྱེད་ཆ་ཁྱབ་ཀྱིས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་འཛམ་གླིང་སྐྱེས་བུ་དོན་གྲུབ་ཨིན་ཟེར་མས་ལགས། ང་ད་ལྟོ་ནཱ་ག་ཏེ་ལས་འོངམ་སྨོ་ཟེར་བ་ཅིན་འོང་ས་འདི་དྲང་ང་ཏེ་ཁོ་གི་བོད་ཁམས་གླིང་ལས་མས་པ་སྨོ་ལགས། ཁམས་གླིང་ལས་འོངམ་ཨིན་ཟེར་སླབ་མས། འོང་ཞིནམ་ལས་ཐོན་ས་གི་ས་གོ་འདི་ག་ཏེ་སྨོ་ཟེར་བ་ཅིན་གཤིན་རྗེ་ཆོས་ཀྱི་རྒྱལ་པོའི་གི་འདུན་ས་དེ་ལས་ཏེ་དམྱལ་བ་ལུ་ཏེ་ང་ཐོན་འོང་ཡི་སྨ་རེ་ཟེར་སླབ་མས་ལགས། ད་ནཱ་དེ་སྦེ་ཉན་ལྟཝ་ད་ལུ་ཁྱོད་དམྱལ་བའི་གི་ལས་མཁན་ཁྱེད་ཆ་ཁྱབ་ཀྱིས་གསུངས་མི་གི་གསུང་ལུགས་འདི་ལུ་བལྟ་བ་ཅིན་ཁྱེད་ཆ་ཁྱབ་ཀྱི་འཇིགས་སྐྲག་སྟོན་ཐངས་འདི་མི་ཆོས་མེད་པའི་གི་མི་ལུ་སྡིག་པ་ཅན་གྱི་མི་ལུ་ཏེ་ཁྱོད་ཀྱིས་སླབ་དོ་བཟུམ་སྦེ་ཁྱོད་ཀྱིས་གསུང་དོ་བཟུམ་སྦེ་ཁྱོད་ཀྱིས་འཇིགས་སྐྲག་སྟོན་དོ་བཟུམ་སྦེ་འགྱོ་བཏུབ་མི་འདི་ཏེ་ངོ་མ་ར་ཨིན་ཟེར་སླབ་མས། ཏེ་བདེན་བདེན་ར་ཨིན་ཟེར་སླབ་མས། དེ་འབདཝ་ད་ལུ་ཆོས་འབད་མི་གི་མི་ང་བཟུམ་ལུ་ཁྱེད་གཤིན་རྗེ་ལས་མཁན་ཁྱེད་ཆ་ཁྱབ་ཀྱིས་འཇིགས་སྐྲག་སྟོན་ཏེ་གི་སྦེ་འགྱོ་མི་བཏུབ་གསུངས་མས། དེ་ར་མ་ཚད་དཔོན་གེ་སར་རྒྱལཔོ་ང་མི་ཕལ་པ་གི་བུ་དང་འདྲ་འདྲ་ཅིག་འདི་རྩ་དང་སྤུ་ལས་ར་མེན་སྨ་རེ་ཟེར་སླབ་མས་ལགས། ང་དང་པ་བསྐོས་མི་གོང་མ་ལྷ་ལས་བསྐོས་བསྐོསཔ་ཨིན་ཟེར་མས། འོང་ས་འདི་འཇིག་རྟེན་འཛམ་གླིང་བོད་ལུ་འོངམ་ཨིན་ཟེར་སླབ་མས། འོང་མི་གི་དོན་དག་འདི་སེམས་ཅན་གྱི་འགྲོ་དོན་དང་བསྟན་པ་བསྐྱང་ནི་གི་དོན་དག་ལུ་འོངམ་ཨིན་ཟེར་སླབ་མས། དགྲ་བཏུལ་བ་ལུ་མུ་སྟེགས་པ་དང་བདུད་དང་སྲིན་པོ་འདྲེ་སྲིན་འབྱུང་པོ་འདི་ཚུ་བཏུལ་བར་འོངམ་ཨིན་ཟེར་མས། དེ་ཚུ་ང་ང་རའི་གི་རང་དོན་མེན་ཟེར་སླབ་མས། འདྲེ་བཏུལ་ནི་ཨིན་ལོ། བདུད་བཏུལ་ནི་ཨིན་ལོ། མུ་སྟེགས་བཏུལ་ནི་ཨིན་ལོ། སྲིན་པོ་བཏུལ་ནི་ཨིན་ལོ་ཟེརཝ་ད་ལུ་ང་ར་དང་གཅིག་ཁར་ལུ་ང་རའི་གི་དགྲ་རྐྱངམ་ཅིག་སྦེ་ང་ར་སྒེར་གྱི་རྐྱངམ་ཅིག་སྦེ་མེན་ཟེར་སླབ་མས་ལགས། ཆོས་སངས་རྒྱས་ཀྱི་བསྟན་པའི་རྩ་བ་བཙུགས་ནི་འཛམ་བུ་གླིང་གི་སེམས་ཅན་ཆ་ཁྱབ་བདེ་བ་ལུ་བཀོད་ནི་སྦེ་འོངམ་ཨིན་ཟེར་མས། ང་རའི་གི་རང་དོན་སྒྲུབ་འདོད་ཕུད་རྡོག་ཅིག་ར་མེན་ཟེར་སླབ་མས། ཁྱེད་ཆ་ཁྱབ་ཀྱི་ལས་མཁན་ཆ་ཁྱབ་ཀྱིས་ཁྱོད་ཀྱིས་གསུངས་པའི་གི་གསུང་ལུ་ཁྱེད་ཆ་ཁྱབ་ལུ་བལྟ་བ་ཅིག་བཟུམ་ཅིག་འབད་བ་ཅིན་ང་གིས་སངས་རྒྱས་ཀྱི་བསྟན་པ་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི་མ་བཙུགསཔ་བཟུམ་ཅིག་སྦེ་སློབ་དཔོན་པདྨ་འབྱུང་གནས་ཀྱི་བཀའ་དང་ཡང་འགལ་ལུང་བསྟན་འདི་མ་སྒྲུབ་བཟུམ་ཅིག་སྦེ་སེམས་ཅན་གྱི་དོན་དག་ཡང་ང་གིས་མ་མཛདཔ་བཟུམ་ཅིག་སྦེ་ཁྱེད་ཀྱིས་ཨ་ནི་སྦེ་གསུངམ་ཨིན་མས་པ་ཡ་ཨ་ཟེར། ཁྱོད་ཀྱིས་སླབ་མས། ཁྱེད་ཆ་ཁྱབ་ཀྱིས་གསུངམ་མས་ཟེར་སླབ་མས། ང་ཁྱོད་ར་ང་རའི་གི་རང་དོན་འདི་སྒྲུབ་འདུག་ཟེར་ཁྱེད་ལས་མཁན་ཆ་ཁྱབ་ཀྱི་གསུང་ལུགས་འདི་བལྟ་བ་ཅིན་ཨ་ནི་སྦེ་གསུང་ནི་བཟུམ་སྦེ་ཨིན་པས་ཟེར་སླབ་མས་ལགས། ཉིནམ་ད་ལྟོ་སྐྱེས་ཞིནམ་ལས་ཉིནམ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ང་གིས་སྤྱིར་བཏང་གི་གཞན་གྱི་དོན་དག་མ་གཏོགས་ཅིག་ལུ་སྤྱིར་གྱི་དོན་དག་མ་གཏོགས་ཅིག་ལུ་ང་རའི་གི་རང་དོན་ཟེར་མི་འདི་ཕུད་རྡོག་ཅིག་ར་སྒྲུབ་སྒྲུབ་པའི་གི་མནོ་བསམ་མིན་འདུག། སྒྲུབ་ཡང་མ་སྒྲུབ་གསུངམ་མས། ང་འཛམ་བུ་གླིང་ནང་འོང་མི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ངེ་གི་ལཱ་དང་བྱ་བ་མཛད་པ་ག་ཅི་ར་འབད་ས་ཅི་རུང་ར་དང་པ་ར་སངས་རྒྱས་ཀྱི་བསྟན་པ་འདི་ག་དེ་སྦེ་བཙུགས་ཚུགས་ག་ཟེར་ཨ་ནི་གི་ཐབས་ཤེས་འདི་ར་སྒྲིག་ཅི་ཟེར་མས། གཉིས་པ་ཟེརཝ་ད་ལུ་འགྲོ་བ་སེམས་ཅན་ཡོངས་ལུ་སེམས་ཅན་ཆ་ཁྱབ་ལུ་ཕན་པ་དང་དགའ་བ་དང་སྐྱིད་པ་བདེ་སྐྱིད་འདི་ཚུ་ག་དེ་སྦེ་སྤྲོད་ཚུགས་ག་ཟེར་དེ་གི་ཐབས་ཤེས་འདི་ར་སྒྲིག་ཅི་ཟེར་སླབ་མས་ལགས། ཏེ་ཨ་ནི་སངས་རྒྱས་ཀྱི་བསྟན་པ་བཙུགས་ནི་སེམས་ཅན་གྱི་བདེ་སྐྱིད་སྒྲུབ་ད་ལུ་ཏེ་དེ་ལུ་བར་ཆད་རྐྱབ་མི་འདི་ད་ཨ་ནི་བདུད་དང་མུ་སྟེགས་འདྲེ་སྲིན་གདུག་པ་ཅན་འདི་ཚུ་ཨིན་པས། ཨ་ནི་འདི་ཚུ་བཏུལ་ནི་གི་ཐབས་ཤེས་འབདཝ་མ་གཏོགས་ཅིག་ལུ་ང་ང་རའི་གི་རང་དོན་བཙོང་སྟེ་གི་སྦེ་ཕུད་རྡོག་ཅིག་ར་འབདཝ་མེན་ཟེར་ཨིན་པས་ལགས། ཏེ་ཁྱེད་ཆ་ཁྱབ་ཀྱི་གསུང་ལུགས་ལུ་བལྟ་བ་ཅིན་ང་གིས་ཨ་ནི་སྦེ་འབད་མི་འདི་ཕན་པ་སྦེ་མེན་པར་གནོད་པ་འདི་མེན་ན། གནོད་པ་བཟུམ་སྦེ་ཁྱེད་ཆ་ཁྱབ་ཀྱིས་ཐུགས་བཞེད་ཨ་ནི་སྦེ་གནང་དོ་མེན་ན་གསུངམ་མས། ང་གིས་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཨ་ནི་སྦེ་བསྟན་པ་དང་སེམས་ཅན་ལུ་ཕན་པ་དང་བདེ་སྐྱིད་སྒྲུབ་སྒྲུབ་བཏང་ཞིནམ་ལས་ད་རེས་ཟེརཝ་ད་ལུ་དེ་གི་དྲིན་ལན་བཟུམ་སྦེ་ལྟ་སོ་ཡི་དྲིན་ལན་ལྡོག་པ་གིས་འཇལ་ཏེ་གི་སྦེ་ཁྱེད་གཤིན་རྗེ་ལས་མཁན་ཆ་ཁྱབ་ཀྱིས་ངེ་གི་ཨ་མ་འདི་དམྱལ་བ་ལུ་བཞགཔ་ཨིན་པས་སྨོ་ཟེར། ང་བདུད་དང་སྲིན་པོ་འདི་ཚུ་བཏུལ་ཟེར་སླབ་ས་ཅི་རུང་ར་ང་ར་གནམ་མེད་ས་མེད་སྦོམ་འཇིགས་སྐྲག་བཙོང་སྟེ་གི་སྦེ་གཞན་བསད་བརྡུང་ནི་ལུ་དགའ་ཡི་གི་སྡིག་ཅན་ཅིག་སྡིག་རྒན་ཅིག་རྩ་དང་སྤུ་ལས་ར་མེན་སྨ་རེ་ཟེར་མས་ལགས། ང་གེ་སར་རྒྱལཔོ་ཟེར་མི་འདི་བསད་པས་ཟེར་སླབ་མས། བསད་དགོ་མི་གི་རྒྱུ་མཚན་འདི་ཡང་གོང་ལུ་སླབ་དོ་བཟུམ་སྦེ་ངན་པ་ཚར་མ་བཅད་བཟང་པོ་གཡུལ་ལུ་མི་ཐོན་ཟེར་སླབ་དོ་བཟུམ་སྦེ་གཅིག་སྲོག་བཅད་པ་བརྒྱ་སྲོག་ཕན་ཟེར་སླབ་དོ་བཟུམ་སྦེ་སེམས་ཅན་སྤྱིར་བཏང་གི་བདེ་སྐྱིད་སྒྲུབ་ནི་གི་དོན་དག་ལུ་དེ་ལུ་གནོད་མི་གཅིག་དང་གཉིས་ཚར་བཅད་བཏང་མི་ཟེར་ཨིན་པས་ལགས། ཨ་ནི་འབད་ནི་འདི་གིས་བསད་ཅི་བསྒྲལ་ཡི་ཟེར་མས། དེ་འབདཝ་ད་ལུ་ཨ་ནི་བསད་བསད་ཅིག་འདི་ཡར་འདྲེན་པའི་གི་བླ་མ་ཨིན་སྨ་རེ་ཟེར་མས་ལགས། བསད་ཞིནམ་ལས་བསད་མི་གི་ཤི་མི་གི་སེམས་ཅན་ཚུ་འཁོར་བ་དང་ངན་སོང་ལུ་མར་ག་དགའཝ་སྦེ་བཏང་བཞག་མི་ཅིག་རྩ་དང་སྤུ་ལས་ར་མེན་ཟེར། དེ་ལས་ཁྱེད་གཤིན་རྗེ་ལས་མཁན་འདི་ཚུ་གིས་གསུངམ་ཨིན་པས། ངེ་གི་སྐྱེས་པ་འཁོར་གསུམ་ཁྲབ་དང་རྨོག་འདི་ཚུ་མཉན་ཡོད་ཡུལ་གྱི་ས་ཆ་ནང་ལུ་དེ་གྱོན་ཐབས་མི་ཆོག། ཁྱོད་ཀྱིས་ཁྱོད་རའི་གི་ས་གོ་ནང་ལུ་འགྱོ་བཏུབ་བཟུམ་སྦེ་ནཱ་འགྱོ་མི་བཏུབ་ཟེར་སླབ་མས། ག་ཅི་ཨིན་ཟེར་འགྱོ་མ་བཏུབ་སྨོ་ཟེར་སླབ་མས་ལགས། མི་ང་གིས་མི་ང་དང་གཞན་ནི་རྩ་དང་སྤུ་ལས་མི་འདྲ་ཟེར་སླབ་མས། དེ་བཟུམ་སྦེ་ངེ་གི་མགུ་ཏོ་ཁར་བཙུགས་མི་གི་རྨོག་དཀར་ལོ་ཨ་ནི་འདི་ཚུ་སྤྱིར་བཏང་གི་དམག་རྐྱབ་ད་གི་ཞྭམོ་བཟུམ་ཅིག་དང་དམག་ནང་གི་གཞན་བསད་རང་རྒྱལ་ནི་གི་རྐྱངམ་གཅིག་གི་དོན་དག་ལུ་ཁྲབ་དང་འཁོར་གསུམ་འདི་ཚུ་གྱོན་གྱི་མེན་སྨ་རེ་ཟེར་སླབ་མས། འདི་ཚུ་ག་ར་བྱིན་གྱིས་བརླབས་ཆོས་དང་མཐུན་པ་ཙང་ཙང་ཨིན་དགོ་ཟེར་སླབ་མས། མགུ་ལུ་བཙུགས་མི་རྨོག་དཀར་འདི་གཙུག་ན་ནོར་བུ་གི་ཨིན་ཟེར་སླབ་མས་ལགས། སྟེང་གོང་མ་ལྷ་ལས་གནང་གནངམ་ར་ཨིན་ཟེར་སླབ་མས་ལགས། དེ་གི་གཞི་འདི་བཟུམ་ཅིག་འབད་བ་ཅིན་ལྷ་གི་དམག་གི་སྦོམ་ར་གི་གཏེར་ཁ་ལས་བྱུང་བྱུངམ་ཨིན་སྨ་རེ་ཟེར་སླབ་མས་ལགས། གཟུགས་ལུ་བཏགས་པའི་གི་ཁྲབ་ནང་སྲིན་པོ་ཐོག་ཏུ་ཟེར་མི་འདི་དམག་གི་སྦོམ་ར་གི་གཏེར་ཁྲབ་ར་ཨིན་དགོ་ཟེར་སླབ་མས། ལག་པར་ཤེལ་གྱི་གཞོང་བུ་ཁམས་གསུམ་རང་འདུལ་ཟེར་མི་འདི་དམག་གི་སྦོམ་ར་གི་གཏེར་གཞོང་ཨིན་ཟེར་སླབ་མས་ལགས། ལྷ་མདའ་གསེར་དོང་80ཐམ་པ་ཡོད་ངེ་གི་ཕྱག་ལུ་ལྷ་གི་མདའ། ཨ་ནི་དམག་གི་སྦོམ་ར་གི་གཏེར་མདའ་ཨིན་ཟེར་སླབ་མས་ལགས། འདི་ཚུ་མདའ་འདི་ཚུ་སྤྱིར་བཏང་གི་མདའ་བཟུམ་སྦེ་ཚར་གཅིག་ཨ་ནི་བཟུམ་སྦེ་མེན་ཟེར་སླབ་མས། འགྲོ་བ་མདའ་སྦེ་བཟོ་བཟོ་གི་མདའ་མེན་ཟེར་སླབ་མས། མདའ་གི་རྒྱུ་ཆ་འདི་ས་ལས་སྐྱེ་དགོ་གི་ཚར་མེན་ཟེར་སླབ་མས་ལགས། མདའ་གི་རྩེ་འདི་མདའ་ལྕགས་འདི་ཚུ་མགརཝ་གིས་བརྡུང་བརྡུངམ་གི་མདའ་ལྕགས་མེན་ཟེར་སླབ་མས་ལགས། མདའ་གི་སྒྲོ་འདི་ཚུ་བྱག་ཁ་ལས་འབད་ཞིནམ་ལས་བཅད་བཅད་པའི་གི་སྒྲོ་མེན་སྨ་རེ་ཟེར་སླབ་མས། མདའ་ཨ་ནི་འདི་ཚུ་ཚེ་ལོ་300་6000གི་ཧེ་མ་ལས་ར་མ་དང་མཁའ་འགྲོ་འདི་ཚུ་མཁའ་འགྲོ་སྡེ་ལྔ་གིས་བྱིན་གྱིས་བརླབས་ཏེ་གི་སྦེ་གྲུབ་གྲུབ་འཆི་མེད་ཚེ་ཡི་གི་ལྷ་མདའ་ཨིན་དགོ་ཟེར་སླབ་མས་ལགས། དེ་བཟུམ་སྦེ་ང་ལུ་དོ་རུང་དམིགས་བསལ་གྱི་མདའ་བཞི་ཡོད་གསུངས་མས། ཨ་ནི་གི་གྲས་ཁ་ལས་ངེ་གི་ཕྱག་མདའ་མདའ་ཐང་དཀར་ཤེལ་གྱི་འཕུར་ཤེས་ཟེར་མི་འདི་ཨ་ནི་འདི་གཅིག་གསུངས་མས། དེ་ལས་ཐང་ནག་གཡུ་ཡི་འཕུར་ཤེས་ཟེར་མི་འདི་གིས་གཉིས་ཟེར་སླབ་མས། དེ་ལས་ཐང་མོ་ལྷ་ཡི་འཕུར་ཤེས་ཟེར་མི་འདི་གིས་གསུམ། དེ་ལས་མདའ་ཨ་བར་ཤེལ་གྱི་ལེབ་ཆེན་ཟེར་ཨ་ནི་མདའ་བཞི་ཡོད་ཟེར་མས། ཨ་ནི་མདའ་བཞི་འདི་ལུ་རྫུ་འཕྲུལ་ཅན་གྱི་ལྷ་མདའ་ཟེར་སླབ་ཨིན་ཟེར་མས། ཨ་ནི་གིས་ཕྱོགས་བཞི་གི་དགྲ་བཞི་ཆམ་ལ་ཕབ་ལྟེམ་ལ་ཕབ་མི་གི་མདའ་ཨིན་སྨ་རེ་ཟེར་སླབ་མས། བདུད་བཞི་ཟིལ་གྱིས་གནོན་མི་གི་མདའ་ཨིན་ཟེར་སླབ་མས་ལགས། ཨ་ནི་མདའ་འདི་ཚུ་གི་ཁྱད་ཆོས་རྔམ་པའི་ངར་ཤེད་ལྷང་ལྷང་སྦེ་ཡོད་ཟེར་སླབ་མས། མདའ་འདི་ཚུ་གིས་མི་གི་སྐད་སླབ་ཤེས་ཟེར་སླབ་མས། ཨ་ནི་འབདཝ་ད་ལུ་མདའ་གཞན་དང་འདྲ་ཡི་ག་ཟེར་སླབ་མས། མི་གི་སྐད་ཤེས་མི་གི་སྐད་གོ་མི་གི་ལྷ་མདའ་ཨིན་སྨ་རེ་ཟེར་སླབ་མས་ལགས། མདའ་གི་ཁ་ལས་མི་གི་སྐད་འདྲ་ཟེར། ང་བཅས་ར་བཞེས་སྒོ་ཟ་ཞིམ་ཏོང་ཏོ་འབདཝ་ད་ལུ་ཁ་ལས་ཟེར་སླབ་ནི་འོང་སྨོ། ཨ་ནི་བཟུམ་མའི་གི་འབད་ཤེས་མི་གི་མདའ་ཨིན་དགོ་ཟེར་སླབ་མས་ལགས། ཁྲག་འཐུང་ཧུབ་འདྲ་ཉི་ལི་ལི་སྦེ་ཡོད་ཟེར་སླབ་མས། རུས་པ་དམུ་ཡི་གི་ངར་ཤ་ལྷང་ཚད་སྦེ་ཡོད་ཟེར། ཨ་ནི་འབདཝ་ད་ལུ་ངེ་ལུ་ཡོད་པའི་གི་མདའ་འདི་ཚུ་མདའ་ཕལ་པ་མེན་སྨ་རེ་ཟེར་སླབ་མས་ལགས། དེ་བཟུམ་སྦེ་ངེ་གི་ལག་པར་ཡོད་མི་གི་རལ་གྲི་ལྟག་པ་ལེན་མི་ཟེར་མི་འདི་གཞན་གྱི་གྱི་མདའ་མི་འདྲ་གོ་ཟེར་སླབ་མས། ལྷ་དམག་གི་སྦོམ་ར་གི་གཏེར་གྲི་ཨིན་ཟེར་སླབ་མས། གཡུག་པ་ཅིན་བར་ན་ཀོ་ལུ་བ་བར་ན་སྟོང་མེད་ཆོས་ས་ཟེར་གྱི་གྱི་ཨིན་ཟེར་སླབ་མས། མ་གཡུག་པ་ཅིན་དེ་ལུ་དགྲ་ལྷ་ངམ་ངམ་ཤུགས་ཀྱིས་སྦེ་འཁོར་སྡོད་མི་གི་གྱི་ཅུང་ཨིན་གོ་ཟེར་སླབ་མས། དགྲ་བྱམས་ཆེན་མ་གཏོགས་མི་འདི་ཚུ་ཆམ་ལ་ཕབ་ཚུགས་མི་གི་ཆ་རོགས་ཨིན་ཟེར་སླབ་མས་ལགས། དུག་ལྔ་རྩད་ནས་གཅོད་མི་གི་གྱི་ཨིན་ཟེར་སླབ་མས་ལགས། མི་གཞན་གྱི་གྱི་དང་ངེ་གི་གྱི་མི་འདྲ་གོ་ཟེར་སླབ་མས་ལགས། དེ་བཟུམ་སྦེ་མ་འཇུ་ལྟ་བུ་ཐང་རྩེ་ཅན་ཟེར། ད་དེ་ལས་བཟུམ་སྦེ་རྟ་བཟུམ་ཅིག་ལུ་བཤད་པ་རྐྱབ་མས། རྟ་འདི་བཟུམ་ཅིག་འབད་ས་ཅི་རུང་ར་གཞན་དང་མ་འདྲ་བའི་རྟ་ཨིན་ཟེར་སླབ་མས་ལགས། ནམ་མཁའི་གློག་བཟུམ་སྦེ། དེ་ལས་རྒྱུག་པ་ཅིན་ནམ་མཁའ་གི་བྱ་དེ་ལས་ཏེ་བདའ་ཟུན་ཟུན་པའི་གི་ནམ་མཁའ་གི་བྱ་ས་ཁར་སྤུ་ཚུགས་ནམ་མཁའི་བྱ་གི་ཤུལ་མ་བཀོ་བཞག་ཚུགས་པའི་གི་ བཏགས་ནི་སྦེ་ཡོད་ཟེར་ཨིན་པས་ལགས། ངེ་གི་རྟ་འདི་མ་འཕུར་རུང་། ད་འདི་ག་ཅི་སྦེ་ཟེར་བ་ཅིན་རྟ་འདི་ལུ་འཕུར་བའི་གི་བུ་རུ་13ཟེར་ཡོད་ཟེར་མས། རྟ་ལུ་མ་འདྲཝ་ཁྱད་ཆོས་ཨིན་པས་ལགས། རྟ་འདི་ཕྱི་ཁ་ལུ་བལྟ་བ་ཅིན་སྤྱིར་བཏང་གི་རྟ་བཟུམ་སྦེ་དུད་འགྲོ་ཅིག་ར་ཨིན་ཟེར་སླབ་མས་ལགས། དུད་འགྲོ་གི་སེམས་ཅན་བཟུམ་བཟུམ་སྦེ་ར་རྟ་གི་པགས་པ་གིས་གཡོགས་ཏེ་ཡོད་ཟེར་མས། ནང་ལུ་རྟ་གཞན་དང་མི་འདྲ་སྨ་རེ་ཟེར་མས། ནང་ན་སངས་རྒྱས་ཀྱི་དགོངས་པ་ཚང་། སངས་རྒྱས་སྣང་བ་མཐའ་ཡས་ཀྱི་སྤྲུལ་པ་ཨིན་ཟེར། རྟ་གི་བ་སྤུ་བྱེ་བ་ས་ཡ་ལུ་མཁའ་འགྲོ་བྱེ་བ་ས་ཡ་སྦེ་གནས་ཡོད་ཟེར་སླབ་མས་ལགས། མཁའ་འགྲོའི་སྤུ་ཤ་ཉིལ་ལེ་སྦེ་ཡོད་ཟེར་སྦེ། ཨ་ནི་རྟ་འདི་ལུ་མགྱོགས་པ་རླུང་གི་གཤོག་པ་དང་ལྡན་མི་གི་རྟ་ཨིན་ཟེར། རྐངམ་བཞི་ལུ་ཏེ་བཞི་ཨ་ནི་སྦེ་རྐང་པའི་གི་ལམ་འབྲས་40བཏུལ་བའི་གི་བརྡ་མཚོན་ལུ་ཏེ་རྟ་གི་རྐངམ་བཞི་ཨ་ནི་བཟུམ་སྦེ་ཡོད་ཟེར་མས། རྔམ་པའི་མཆེ་སྡེར་ཐལ་བ་ལ་ཟེར། ཨ་ནི་བཟུམ་སྦེ་རྟ་ཡང་མ་འདྲཝ་ཨ་ནི་ཡོད་ཟེར་མས། ད་ང་རའི་གི་ཁྱད་ཆོས་བཤདཔ་མས་ལགས། ང་ཚེ་སྟོད་དབང་པོ་ཡར་དར་སྡོད་པའི་སྐབས་ལུ་རྟ་རྒྱུག་བཏང་མི་གི་རྒྱལ་ཁ་ཐོབ་ཅི་སྨོ་ལགས། ཨ་ནི་གི་ལོ་རྒྱུས་གསུངམ་ཨིན་པས། མཚོ་ཆེན་གླིང་ལུ་རྒྱལ་ཁབ་དང་རྒྱལ་ཁབ་ཀྱི་རྒྱུ་ནོར་རྒྱས་སྦེ་བཞག་སྟེ་གི་སྦེ་ང་རྟ་རྒྱུག་བཏང་ཡི་ཟེར་སླབ་མས། དུས་ཚོད་དེ་གི་སྐབས་ལུ་ང་ཇོ་རུ་ཟེར་ན་སོ་ཆུང་ཀུ་ཨིན་ཟེར་ཅི་རུང་ར་ཆུང་ཀུ་ཨིན་ཟེར་སླབ་མས། ལྷ་རྟ་རྐྱང་རྒོད་དེ་ན་སོ་ཆུང་ཀུ་ཨིན་ཟེར་ཅི་རུང་ར་རྟ་གི་རྒྱུག་ཐེངས་གཅིག་གི་ནང་ན་ལུ་དེ་ལས་ཏེ་བང་ཁ་འགྲན་ཏེ་གི་སྦེ་རྒྱལ་ཁ་ཐོབ་བཞག་ཅི། རྒྱལ་ཁ་ཐོབ་ཅི་ཟེར་སླབ་མས་ལགས། ད་ཨ་ནི་གི་སྦེ་འབད་ཞིནམ་དེ་ལས་རྟ་གི་རྒྱུག་རྩལ་བང་རྩལ་ངོམ་སྟེ་གི་སྦེ་དེ་ལས་ཏེ་རྒྱལ་ཁ་ཐོབ་ཡི་ཟེར་གྱི་ལོ་རྒྱུས་ཨིན་པས། ད་ཨ་ནི་གི་སྐབས་ལུ་ད་ང་རྟ་རྐྱང་པོ་འདི་ལུ་རྫུ་འཕྲུལ་ཆེ་ནི་འདི་གིས་གཅིག། ང་ར་སྐྱེས་བུ་གེ་སར་ང་ར་ལུ་སྤྲུལ་པ་ཆེ་ནི་འདི་གིས་གཉིས། ཏེ་ག་དེ་སྦེ་ཨིན་ཟེར་ཅི་རུང་ར་ད་མི་གཞན་དང་མ་འདྲ་བའི་གི་མི། མི་གཞན་དང་མ་འདྲ་བའི་གི་རྟ། མི་གཞན་དང་མ་འདྲ་བའི་གི་ལག་ཆ་ཨ་ནི་སྦེ་ཡོད་ནི་འདི་གིས་ད་རིས་ང་ཁྱེད་གཉིས་ཡུལ་ལུ་རྟ་རྒྱུག་བཏང་མ་འོངམ་ཨིན་སྨ་རེ་ཟེར་སླབ་མས་ལགས། ག་ཐོབ་གུ་ཐོབ་དང་མི་ཕལ་པ་ཅིག་འདི་ང་ཡང་མེན་ཟེར། ད་ལྟོ་ནཱ་མ་ཚད་ང་རྟ་རྒྱུག་བཏང་སྟེ་གི་སྦེ་ཁྱེད་དམྱལ་ཁམས་18ག་ར་དུས་སྐད་ཅིག་གཅིག་ལུ་དམྱལ་ཁམས་18འདི་ང་རྟ་རྒྱུག་བཏང་སྟེ་གི་སྦེ་བཀོ་ནི་ཨིན་སྨ་རེ་ཟེར་སླབ་མས་ལགས། ང་ཉན་མ་བཏུབ་པ་ཅིན་ང་རྟ་རྐྱང་གི་རྟ་རྐྱང་པོ་ངེ་གི་རྡོ་ཚིགས་ཐེངས་མ་གཅིག་གི་ནང་ན་ར་ཁྱེད་དམྱལ་བའི་གི་ཟམ་ཆེན་འདི་ཚུ་ག་ར་ཐལ་བ་བརླག་ཏོ་འགུམ་འཇིག་གི་ནི་ཨིན་སྨ་རེ་ཟེར་སླབ་མས་ལགས། ང་སྐྱེས་བུ་གེ་སར་རྒྱལཔོ་ངེ་གི་ཕྱག་གི་གྱི་ཅུང་འདི་གིས་སྦེ་དམྱལ་ཁམས་18ག་ར་གཏོར་བཏང་ནི་ཨིན་ཟེར། དམྱལ་ཁམས་ལུ་སྐྱེས་ཏེ་ཡོད་མི་གི་སེམས་ཅན་བྱེ་བ་དུང་ཕྱུར་18ཟེར་སླབ་མས། ཨ་ནི་འདི་ཚུ་ག་ར་ཐར་པའི་ལམ་ལུ་བཀོད་ནི་ཨིན་ཟེར། ད་སྤྲུལ་པ་རྫུ་འཕྲུལ་མངོན་ཤེས་གསུམ་འདི་སྐྱེས་བུ་གེ་སར་རྒྱལཔོ་ང་དང་ཏེ་འབྲལ་བ་མེད་པར་ཡོད་ཟེར། ཁྱེད་ཀྱིས་ང་ངོ་མ་ཤེསཔ་དེ་མེན་ན་ཟེར་སླབ་མས་ལགས། ང་བླ་མ་ཨིན་སྨ་རེ་ཟེར་སླབ་མས། འགྲན་ཟླ་མེད་པའི་གི་བླ་མ་གེ་སར་ཨིན་གསུངས་མས་ང། ཁྱེད་ཀྱིས་མ་ཤེསཔ་དེ་མེན་ན་ཟེར་སླབ་མས་ལགས། ང་ཡི་དམ་ཀུན་འདུས་གེ་སར་ཨིན་སྨ་རེ་ཟེར་སླབ་མས། ཁྱེད་ཀྱིས་མ་ཤེསཔ་འོང་ནི་མས། ང་མཁའ་འགྲོའི་དབང་ཕྱུག་གེ་སར་ཨིན་སྨ་རེ་ཟེར་སླབ་མས། ཆོས་སྐྱོང་གི་གཙོ་བོ་གེ་སར་ང་ཨིན་སྨ་རེ་ཟེར། དགེ་འདུན་གྱི་གཙུག་རྒྱན་ཟེར་རུང་གེ་སར་ང་ཨིན་གོ་ཟེར། ངེ་གི་ལུས་ལུ་ལྷ་སྐུ་ཚང་སྟེ་ཡོད་ཟེར། ལྷ་དམ་པ་རིགས་བརྒྱ་ཁྲ་ལམ་ལམ་སྦེ་ངེ་གི་ལུས་ལུ་ཡོད་པའི་གི་ཡོད་ཟེར་སླབ་མས་ལགས། ངེ་གི་ངག་ལུ་དམ་པའི་གི་ཆོས་ཚང་སྟེ་ཡོད་ཟེར་མས། ཆོས་ཐེག་པ་རིམ་དགུ་ལྷང་སེ་ལྷང་སྦེ་ཡོད་ཟེར་མས། ངེ་གི་སེམས་ཀྱི་ངོ་བོ་འདི་ཆོས་ཀྱི་སྐུ་གི་ངོ་བོ་སྦེ་གྱུར་ཏེ་གི་སྦེ་ཆོས་སྐུ་ངོ་ཤེས་ཆོས་སྐུ་རྟོགས་ཏེ་གི་སྦེ་ཡོད་ཟེར་སླབ་མས། སེམས་འོད་གསལ་ཉི་མ་ཤར་ཤརཝ་བཟུམ་སྦེ་ཡོད་ཟེར་མས། དེ་འབད་ནི་འདི་གིས་ཕོ་གཞན་དང་ང་གཉིས་རྩ་དང་སྤུ་ལས་ར་མི་འདྲ་སྨ་རེ་ཟེར། ང་ཁོ་རའི་གི་བཤད་པ་རྐྱབ་མས་དོ་རུང་ང་དྲོ་པ་གོང་མ་ལྷ་ལུ་སྤྲུལ་དོ་པས་ཟེར་མས། གནམ་དྲོ་པ་གོང་མ་ལྷ་ལུ་སྤྲུལ་ཞིནམ་ལས་ལྷ་ཡི་ཡུལ་ལུ་འགྱོ་སྟེ་གི་སྦེ་སྟེང་གི་ལྷ་དང་འདྲན་འདྲ་སྦེ་སྡོདཔ་ཨིན་ཟེར། ང་ཕྱི་རུ་བར་གཉན་ལུ་སྤྲུལ་ཞིནམ་ལས་བར་ན་གཉན་དང་འདྲན་འདྲ་སྦེ་སྡོད་མི་མི་ཨིན་སྨ་རེ་ཟེར་སླབ་མས། ང་ཉི་མ་འོག་གི་ཀླུ་ལུ་སྤྲུལ་ཏེ་གི་སྦེ་ས་འོག་གི་ཀླུ་དང་ཏེ་འདྲན་འདྲ་སྦེ་སྡོད་མི་ཨིན་ཟེར། ང་གཞན་གྱི་བུ་དང་མི་འདྲ་ཟེར། ང་འཛམ་བུ་གླིང་ལུ་བཞུགས་པའི་སྐབས་ལུ་ཏེ་ང་དཔའ་བོའི་ནང་ན་ལས་དཔའ་བོ་གནམ་མེད་ས་མེད་ངར་དྲགས་ཨ་ནི་སྦེ་སྡོད་མི་གི་མི་ཨིན་སྨ་རེ་ཟེར་སླབ་མས། དུས་ད་རེས་གཤིན་རྗེ་གི་ཡུལ་ཟེར་དམྱལ་བའི་ཡུལ་ལུ་འོང་མི་གི་དུས་ཚོད་འདི་ནང་ལུ་ང་ཁྱོད་ངོ་མ་ཤེས་པ་ཅིན་ང་ལྷ་སྤྱན་རས་གཟིགས་དང་འདྲན་འདྲ་ཨིན་སྨ་རེ་ཟེར་སླབ་མས། ཕྱིའི་ཡུལ་ལུ་འོང་མི་གི་སྐབས་ལུ་ང་ལྷ་སྤྱན་རས་གཟིགས་ཨིན་གོ་ཟེར། ཨ་ནི་ལྷ་སྤྱན་རས་གཟིགས་འདི་གིས་རིགས་དྲུག་གི་སེམས་ཅན་འཁོར་བ་ལས་འདྲེན་ཆོས་ལུ་འཇུག་དོ་བཟུམ་སྦེ་ང་གིས་ད་རེས་ལྷ་སྤྱན་རས་གཟིགས་བཟུམ་སྦེ་ ངེའི་སེམས་ཅན་འདི་ཚུ་བློ་སེམས་ཆོས་ལུ་འགྱུར། ཐར་པའི་ལམ་ལུ་བཀོད། སྡུག་བསྔལ་ལས་བྲལ་བར་འོངམ་ཨིན་ཟེར་མས། ཤི་ཚེ་མཐོ་རིས་འདྲེན་ནི་ཨིན་ཟེར། ཁྱེད་ངེའི་གི་ཟངས་ཆེན་འདི་དགུང་བཞི་ལོག་སྟེ་གི་སྦེ་ཁ་ཤབ་འགྱུར་བཏང་ནི་ཨིན་ཟེར། དམྱལ་ཁམས་18་ག་ར་སྟོངམ་སྦེ་བཟོ་ནི་ཨིན་ཟེར། དེ་ནང་ལུ་ང་གིས་རྫུ་འཕྲུལ་དང་ནུས་པ་གི་ཐོག་ལས་རྟ་བཏང་ནི་ཨིན་ཟེར། ཐབས་དང་ཤེས་རབ་ཀྱི་འཁོར་གསུམ་བསྐོར་ནི་ཨིན་ཟེར། མཚོན་ཤེས་རབ་ཀྱི་རལ་གྲི་གཡུག་ནི་ཨིན་ཟེར། ལྷ་སྐུ་གསུམ་རྨོ་དཀར་འདི་གྱོན་ནི་ཨིན་ཟེར། འཇིགས་མེད་གོ་ཁྲབ་འདི་གྱོན་ནི་ཨིན་ཟེར། དེ་ཡང་ཨ་ནི་ཚུ་གྱོན་ཞིནམ་ལས་གཤིན་རྗེ་གི་རྒྱལ་ཁབ་འདི་འཇིགས་པ་མེད་ཟེར་སླབ་མི་འདི་ད་རིས་ང་གིས་ལྷག་འཕྲོ་ར་མེད་པར་གཏོར་བཏང་གེ་སྨ་རེ་ཟེར་སླབ་མས་ལགས། ཨ་ནི་འབདཝ་ད་ལུ་ད་གཤིན་རྗེ་གི་འཇིགས་མེད་ཁང་པ་འདི་གཏོར། ཁྱེད་ལས་མཁན་ཆ་ཁྱབ་ཀྱི་རྣམ་ཤེས་འདི་ང་གིས་ཐར་པའི་གི་གོ་འཕང་བསྐྱལ་གེ་སྨ་རེ་ཟེར་སླབ་མས། རྣམ་ཤེས་བཏོན་བཏང་གེ་ཟེར་སླབ་མས། ཁྱེད་ཆ་ཁྱབ་སྦེ། གཤིན་ཐང་ཟེར་འདུག་པ། ཨ་ནི་ཐང་འདི་གཤིན་པོ་འཁྱམས་སའི་གི་ཐང་ཨ་ནི་འདི་ལྷག་འཕྲོ་ར་མེདཔ་བཟོ་ནི་ཟེར་མས། ཐལཝ་རླུང་གིས་འབགཔ་དེ་ཚར་གཅིག་འབག་བཅུག་གེ་ཟེར་སླབ་མས་ལགས། དེ་ལས་གཤིན་པོ་འདི་ཚུ་གི་ཟམ་ང་བཅས་ར་ལྕགས་ཟམ་ཟེར་སླབ་ནི་འདུག་པ་སྨོ་ལགས། ལྕགས་ཟམ་ཁ་ལུ་ཕྱེ་འོང་ཟེར། ཨ་ནི་འདི་རྩ་བ་ལས་ར་གཅོད་བཏང་ནི་ཟེར་མས། ཨ་ནི་ཕར་བརྒལ་དམྱལ་བ་ལུ་མི་བཏང་ཟེར་སླབ་མས། ཟམ་བཅད་བཏང་སྟེ་གི་སྦེ། དེ་ལས་དམྱལ་བ་གི་ལྕགས་སྲེག་གི་ས་གཞི་འདི་ཚུ་ག་ར་རྒྱ་མཚོ་ལུ་འགྱུར་ནི་ཟེར་སླབ་མས། མེ་བསྲེག་ནི་ཟེར་ལོ་རྒྱུས་མས། དམྱལ་བའི་གི་མེ་འོབས་འདི་ཚུ། དམྱལ་བའི་གི་མེ་འོབས་འདི་ཚུ་ཆུ་ལུ་དེ་གི་སྦེ་བསྲེག་དོ་དེ་བསྲེག་ནི་ཟེར། དམྱལ་གྱི་ཚ་དམྱལ་གྱི་ལྕགས་ཀྱི་ཁང་པ་ཆ་ཁྱབ་འདི་ཐལ་བའི་ཕུང་པོ་སྦེ་ལྷག་འཕྲོ་ར་མེདཔ་བཟོ་ནི་ཟེར། དེ་ལས་ཁྱེད་གཤིན་རྗེ་དམྱལ་བའི་གཤིན་རྗེ་ལས་མཁན་ཁྱེད་ཆ་ཁྱབ་ཀྱི་ལག་པར་ཡོད་མི་གི་དགེ་སྡིག་གསེར་གྱི་ལྟ་ནི་གི་གསེར་གྱི་མེ་ལོང་ཟེར་མི་འདི་དོང་བཏུལ་གེ་སྨ་རེ་ཟེར་སླབ་མས། ང་གིས་མ་མཐོངམ་བཟོ་ནི་ཟེར་ལོ་རྒྱུས་མས། དེ་ལས་གཤིན་རྗེ་གི་ལག་པར་ཡོད་མི་གི་ཁྲམ་ཁ་ཟེར་འདུག་པ་སྨོ་ལགས། ཁྲམ་ཡིག་ཟེར། ཨ་ནི་འདི་ཚུ་ང་གིས་ཡི་གུ་ལྷག་མ་བཏུབ་སྦེ་བསུབ་བཏང་ནི་ཨིན་ཟེར་སླབ་མས་ལགས། དེ་ལས་སྡིག་པའི་གི་རྒྱ་ཟེར་ཏེ་ལག་པ་ལུ་སྡིག་པ་གི་སྐད་ཅིག་འབག་ནི་འདུག་པ་སྨོ་ལགས། རྡེའུ་དཀར་ནག་ཕྱེ་ཟེར། ཨ་ནི་འདི་བཏོག་དགོ་ནི་ཟེར་མས། པེག་བཏང་ནི་ཟེར་སླབ་མས་ལགས། ད་ཨ་ནི་གཤིན་རྗེ་ལས་མཁན་སྤྱིར་བཏང་ལུ་སླབ་མས། ད་གཤིན་རྗེ་ཆོས་ཀྱི་རྒྱལཔོ་འདི་ལུ་དམིགས་བསལ་སྦེ་ཞུ་མས། ཡ་ཟེར། གཤིན་རྗེ་ཆོས་ཀྱི་རྒྱལཔོ་ཁྱོད་ར་འབད་རུང་ཟེར་སླབ་མས་ལགས། ཁྱོད་ལྷ་ཨིན་ཟེར་སླབ་མས། ཁྱོད་སངས་རྒྱས་ཀྱི་སྤྲུལ་པ་ཨིན་ཟེར་སླབ་མས། ཁྱོད་ལྷ་ཨིན་སངས་རྒྱས་ཀྱི་སྤྲུལ་པ་ཨིན་པ་ཅིན་འོག་མིན་གྱི་ཞིང་ཁམས་ནང་ལུ་ལྷ་ཡི་ཞིང་ཁམས་ནང་ལུ་བྱོན་སྨ་རེ་ཟེར་སླབ་མས། ལྷ་ཨིན་པ་ཅིན་ལྷ་ཡི་ས་གོ་ནང་ཕེབས་ཤིག་གསུངས་མས། ལྷ་མེན་པར་ཁྱོད་འདྲེ་ཨིནམ་བཟུམ་ཅིག་འབད་བ་ཅིན་ད་རིས་ང་གིས་ཁྱོད་འདི་ནང་ར་བསྒྲལ་ནི་ཨིན་སྨ་རེ་ཟེར་སླབ་མས། གཤིན་རྗེ་ཆོས་ཀྱི་ཁྱོད་ར། དོ་རུང་དེ་མེན་པ་ཅིན་དོ་རུང་ཁྱོད་ལུ་ཅིག་སླབ་གེ་ཟེར་སླབ་མས། ཁྱོད་ཀྱིས་འདི་ནང་སྡོད་དེ་གི་སྦེ་དགེ་སྡིག་གི་ཤན་ཐང་འདི་ཁྱོད་ཀྱིས་ཕྱེ་མ་ཚུགསཔ་བཟུམ་ཅིག་འབད་བ་ཅིན་ཁྱོད་ར་གླིང་ལུ་ལོག་སོང་ཟེར་སླབ་མས། འཛམ་བུ་གླིང་ནང་སོང་ཟེར་སླབ་མས། ལྷོ་འཛམ་བུ་གླིང་གི་བདེ་སྐྱིད་འདི་སྒྲུབ། བདུད་དང་འདྲེ་སྲིན་འབྱུང་པོ་འདི་ཚུ་ཁྱོད་ཀྱིས་བཏུལ་ཏེ་གི་སྦེ་དམ་ལ་བཏགས། ཨ་ནི་ངེ་གི་ལཱ་འདི་ཁྱོད་འབད་ཟེར་སླབ་མས། ང་གེ་སར་རྒྱལཔོ་འདི་གཤིན་རྗེ་གི་ཡུལ་ལུ་ང་གིས་སྡོད་ཞིནམ་ལས་ལས་དགེ་སྡིག་གི་དཀར་ནག་གི་དྲང་པོ་སྦེ་ཏེ་ང་གིས་ཕྱེ་གེ་ཟེར་སླབ་མས། ཁྱོད་ཀྱིས་ནཱ་སྡོད་དེ་གི་སྦེ་ཚ་ཁ་མི་ཚུད་པས། ལས་དགེ་སྡིག་དྲང་པོ་ཤན་ཐབས་ཕྱེ་མི་ཚུགས་པས། དེ་འབད་ནི་འདི་གིས་ཁྱོད་ར་འཛམ་བུ་གླིང་ནང་སོང་ནཱ་ང་གིས་འབད་གེ་ཟེར་གཤིན་རྗེ་ཆོས་ཀྱི་རྒྱལཔོ་འདི་ལུ་ཨ་ནི་ཞུ་མས། ད་དེ་ལས་དམིགས་བསལ་སྦེ་གཤིན་རྗེ་ལས་མཁན་ཁོང་ལྔཔོ་འདི་ལུ་གསུངས་མས། སྟག་གི་མགོ་ཅན་སེང་གེ་གི་མགོ་ཅན་ཨ་ནི་ཆ་ཁྱབ་སྦྲུལ་གྱི་མགོ་ཅན་སྤྲེའུ་གི་མགོ་ཅན་ཨ་ནི་ཁྱེད་ཆ་ཁྱབ་སྦེ་སངས་རྒྱས་རྒྱལ་བ་རིགས་ལྔ་གི་སྤྲུལ་པ་ཨིན་ཟེར་སླབ་མས། སངས་རྒྱས་རྒྱལ་བ་རིགས་ལྔ་ཨིན་ཟེར་སླབ་མས། ཡ་ཁྱོད་ར་ཆ་ཁྱབ་སྦེ་གི་ལྷ་ཨིན། རྒྱལ་བ་རིགས་ལྔ་གི་སྤྲུལ་པ་ཨིན་པ་ཅིན་རྒྱལ་བ་རིགས་ལྔ་གི་རང་རང་སོ་སོ་གི་ཞིང་ཁམས་ནང་ལུ་ཡར་ཕེབས་ད་ཟེར་སླབ་མས། དེ་མེན་པར་ཉོན་མོངས་པ་དུག་ལྔ་གི་རང་མདངས་ཨ་ནི་སྦེ་ཨིནམ་བཟུམ་ཅིག་འབད་བ་ཅིན་ད་རེས་ངེ་གི་ལག་པ་ལུ་བཞག་མི་གི་ཤེས་རབ་ཀྱི་རལ་གྲི་འདི་གིས་སྦེ་ཁྱེད་ཆ་ཁྱབ་སྦེ་རེ་རེ་བཞིན་དུ་ང་གིས་བསད་ར་བསད་ནི་ཟེར་མས། བསྒྲལ་ར་བསྒྲལ་ནི་ཨིན་ཟེར་མས། དུག་ལྔ་གི་རྩ་བ་རྩ་བ་ལས་ར་གཅོད་བཏང་ནི་ཟེར་མས། ཉོན་མོངས་དུག་གསུམ་གྱི་རྩ་བ་གཅོད་ནི་ཨིན་ཟེར་སླབ་མས། སྐུ་གསུམ་ཐར་པའི་ལམ་ལུ་ཁྱེད་ཆ་ཁྱབ་སྦེ་ང་གིས་འདྲེན་གེ་སྨ་རེ་ཟེར་སླབ་མས་ལགས། སྡུག་བསྔལ་སེམས་ཅན་ཉོན་མོངས་རྣམས། བྱང་ཆུབ་འོད་ཟེར་བཏང་རྒྱུ་ཡིན་ཟེར། དེ་ནང་ཨ་ནི་སྦེ་གཤིན་རྗེ་ཆོས་ཀྱི་རྒྱལཔོ་ལས་མཁན་དང་ག་ར་ཚར་བཅད་ཞིནམ་ལས་དེ་ནང་ལུ་དམྱལ་བའི་སེམས་ཅན་གནམ་མེད་ས་མེད་སྡུག་བསྔལ་བཙོ་བསྲེག་གི་སྡུག་བསྔལ་གྱིས་འབད་མ་ཚུགས་པར་སྡོད་མི་ཚུ་ག་ར་བྱ་ནམ་མཁའ་འཕུར་ཏེ་འཕུར་ཞིནམ་ལས་དམྱལ་བའི་སེམས་ཅན་ག་ར་ཐར་པ་དང་ཐམས་ཅད་མཁྱེན་པའི་གོ་འཕང་བཀོད་མ་ཚུགས་པའི་གི་འོག་ལས་ངན་སོང་གསུམ་ལས་བསྒྲལ་ཏེ་གི་སྦེ་བདེ་འགྲོ་གི་གོ་འཕང་ལུ་ང་གིས་བཀོད་ནི་ཨིན་ཟེར། ད་ནུབ་བདེ་བ་ཅན་གྱི་ཞིང་ཁམས་ནང་ལུ་བཏང་ནི་ཨིན་ཟེར་མས་ཡ་ལུ་ཅིག་ལགས། ད་ གླིང་བཞི་འདི་ཚུ་ནང་བཏང་པ་བཟུམ་སྦེ་འདི་ཚུ་གླིང་བཞི་གླིང་ཕྲན་འདི་ཚུ་ནང་ལས་ཕར་ལུ་ཤོམ་མ་ཤོམ་སྦེ་བཏང་ནི་གི་ལོ་རྒྱུས་ཨིན་པས་ལགས། དམྱལ་བ་གི་སེམས་ཅན་ག་ར་སྟོངམ་བཟུམ་སྦེ་འཛམ་བུ་གླིང་ནང་སྐྱེ་ནི་ལོ་རྒྱུས་མས། ད་ཨ་ནི་སྐྱེཝ་ད་ལུ་མི་མ་ཤོང་པར་འཛམ་བུ་གླིང་ནང་མི་མ་ཤོང་པར་འཛམ་བུ་གླིང་གི་དཔའ་དར་ཡང་འཁྱིད་མི་ཟེར་སླབ་མས་ལགས། ཨ་ནི་འབད་ནི་འདི་གིས་ཁྱོད་ར་གཤིན་རྗེ་ལས་མཁན་ཆ་ཁྱབ་སྦེ་འཇིགས་སྐྲག་ག་དེམ་ཅིག་སྟོན་ནི་ཡོད་རུང་ག་དེམ་ཅིག་ནུས་པ་ཡོད་རུང་སྟོན་སྨ་རེ་གསུངས་མས། ང་ལུ་ཡ་ང་བ་ས་ག་ནི་མེད་གོ་ཟེར་སླབ་མས་ལགས། ད་ཁྱོད་ར་ཆ་ཁྱབ་སྦེ་དགའ་དོ་ཟེར་མནོ་བསམ་བཏང་དོ། སྡུག་དོ་ཟེར་མནོ་བསམ་བཏང་དོ་ཟེར་མནོ་བསམ་ལེགས་ཤོམ་སྦེ་བཏང་སྨ་རེ་ཟེར་སླབ་མས། ཁྱེད་ཀྱིས་བལྟ་བ་གིས་ང་མི་ཕལ་པ་ཅིག་ཨིན་ནི་འདྲས་ཟེར་མནོ་བསམ་བཏངམ་ཨིན་པས། དེ་སྦེ་མེན་སྨ་རེ་ཟེར་སླབ་མས། ངེ་གི་ཁ་ལས་བཤད་པ་ཅིན་ཐོན་ཚད་ཅིག་འདི་ག་ར་དམ་པའི་གི་ཆོས་ཨིན་སྨ་རེ་ཟེར་སླབ་མས་ལགས། ང་གིས་བཙུགས་པ་ཅིན་ལཱ་འབད་བ་ཅིན་ག་ར་སངས་རྒྱས་ཀྱི་བསྟན་པ་བཙུགསཔ་ཨིན། ཙང་ཙང་འབདཝ་ཨིན་ཟེར། ང་གིས་བརྩོན་པ་ཅིན་དམ་པའི་གི་ལྷ་ཆོས་ལུ་བརྩོནམ་ཨིན་ཟེར། ང་གིས་བསྲུང་པ་ཅིན་སྡོམ་པ་དམ་ཚིག་འདི་ཚུ་བསྲུངམ་ཨིན་སྨ་རེ་ཟེར། ང་གིས་སྒྲུབ་པ་ཅིན་དགེ་བ་བཅུ་འདི་ཚུ་སྒྲུབཔ་ཨིན་ཟེར། དེ་འབད་ནི་འདི་གིས་ང་ཕལ་པའི་གི་མི་ཅིག་མེན་ཟེར། ང་སྡོད་པ་ཅིན་རང་སེམས་སྟོང་གསལ་གྱི་ངང་ལུ་སྡོདཔ་ཨིན་ཟེར་མས། སྒོམ་འགྱོ་བ་ཅིན་སྒོམ་ཐེངས་ཅིག་ས་ལམ་བཟུང་ཞིནམ་ལས་སྦེ་སྡོདཔ་ཨིན་ཟེར། ང་ཡར་ལོང་པ་ཅིན་ཐབས་ཤེས་ཟུང་འཇུག་གི་ངང་དུ་ལུ་ལོངམ་ཨིན་ཟེར། སྐུ་གསུམ་སྤྲོས་བྲལ་གྱི་ངང་ལུ་ལོངམ་ཨིན་ཟེར། ང་འགྱོ་བ་ཅིན་གསལ་སྟོང་གི་ངང་ལུ་འགྱོཝ་ཨིན་ཟེར། དེ་ཚུ་གནམ་མེད་ས་མེད་ཆོས་སྐད་ཡང་མཐོ་དྲགས་ཨིན་མས་ལགས། བོད་དབུས་ན་ཆོས་འཁོར་བཙུགས་ནས་འགྲོ་ཟེར། ང་འཐབ་པ་ཅིན་ཁྱེད་བཟུམ་སྦེ་གཞན་ལུ་གནོདཔ་བཀལ་ནི་གི་དོན་དག་ལུ་གཞན་ཕམ་བཅུག་ནི་གི་དོན་དག་ལུ་ང་འཐབ་མེན་ཟེར་སླབ་མས། ང་འཐབ་ས་འདི་ག་དང་འཐབ་སྨོ་ཟེར་བ་ཅིན་ང་རའི་སེམས་ཁར་ཡོད་པའི་གི་ཉོན་མོངས་པ་དུག་ལྔ་དུག་གསུམ་འདི་ཚུ་དང་གཅིག་ཁར་ལུ་འཐབ་ཨིན་ཟེར་སླབ་མས། དགྲ་ཨ་ནི་ཚུ་དང་གཅིག་ཁར་འཐབ་མི་གི་མི་ཨིན་ཟེར་སླབ་མས། དུག་ལྔ་གི་སྐྱོན་གྱིས་རྩ་བ་ལས་ཆོད་མི་གི་མི་ཨིན་ཟེར་སླབ་མས། ང་གིས་བསགས་པ་ཅིན་དམ་པའི་གི་ལྷ་ཆོས་དང་ཚོགས་བསགསཔ་ཨིན་ཟེར་སླབ་མས་ལགས། སྐལ་ལྡན་ཐར་པའི་ལམ་ལུ་འདྲེན་མི་གི་མི་ཨིན་ཟེར། དེ་འབད་ནི་འདི་གིས་ད་རེས་ང་གཤིན་རྗེ་གི་ཡུལ་ལུ་བསྐོར་ཏེ་གི་སྦེ་གཤིན་རྗེ་གི་ཡུལ་ལུ་འོང་མི་སྐབས་ལུ་འོང་མི་གི་དོན་དག་འདི་ང་དེ་ནང་ལུ་གང་བྱུང་མང་བྱུང་དང་ག་ཐོབ་གུ་ཐོབ་ཅིག་སྦེ་ལམ་མ་ཆོད་པར་དེ་ནང་འོངམ་མེན་སྨ་རེ་ཟེར་སླབ་མས་ལགས། ཨ་ནི་དམྱལ་བའི་གི་ཡུལ་ལུ་ཡོད་པའི་གི་སེམས་ཅན་དམྱལ་བའི་གི་སྡུག་བསྔལ་གྱིས་བཟོད་གླགས་མེད་པར་སྡོད་མི་འདི་ཚུ་ཐར་པའི་ལམ་ལུ་བཀོད་ནི་གི་དོན་དག་ལུ་ང་དེ་ནང་འོངམ་ཨིན་ཟེར་མས། དེ་ནང་འོང་མི་འདི་འབྱུང་བ་ལྔ་ལུ་རང་དབང་ཐོབ་སྟེ་གི་སྦེ་སྐྱེ་འཆི་གཉིས་ལུ་རང་དབང་ཐོབ་སྟེ་གི་སྦེ་བདེ་སྡུག་གཉིས་ལུ་བཏང་སྙོམས་སྦེ་སྒོམ་སྟེ་གི་སྦེ་འཁོར་འདས་གཉིས་ལུ་ལྟད་མོ་ལྟ་ཚུགསཔ་སྦེ་འདི་ཕྱི་ཨ་ནི་འབད་ནི་འདི་གིས་སེམས་ཅན་གྱི་དོན་དག་ལུ་ཚེ་ཕྱི་མ་གཉིས་ཀྱི་དོན་ལུ་ཏེ་ང་ཨ་ནི་སྦེ་འོངམ་ཨིན་ཟེར་མས། ལྷ་དང་འདྲེ་གཉིས་ཆ་ར་དབང་དུ་བསྡུ་ཚུགས་པའི་གི་ནུས་པ་ཡོད་ནི་འདི་གིས་དམྱལ་བ་ལུ་འོངམ་ཨིན་ཟེར། ལྷ་དང་འདྲེ་ཨ་ནི་དགྲ་དང་གདོན་བགེགས་འདི་ཚུ་ག་ར་བྲན་དུ་བཀོལ་ཏེ་གི་སྦེ་འོག་ལུ་གནོན་ཚུགས་ནི་འདི་གིས་སྦེ་ང་ད་རེས་དམྱལ་ཁམས་18་ནང་འོང་མ་བཏུབ་ཅིག་ལུ་མི་གང་མེད་གུ་མེད་ཅིག་མགུ་འཁོར་ཏེ་གི་སྦེ་ང་དམྱལ་ཁམས་18་ནང་ལུ་འོངམ་ཅིག་རྩ་དང་སྤུ་ལས་ར་མེན་སྨ་རེ། འོངམ་མེན་སྨ་རེ་ཟེར་སླབ་མས། ཡ་ད་ཁྱོད་ར་དེ་འབད་ནི་འདི་གིས་ད་ངེ་གི་སྐོར་ལས་ཁྱེད་ཆ་ཁྱབ་ཀྱིས་ཧ་གོ་ཡི་ཟེར་སླབ་མས། དེ་འབད་ནི་འདི་གིས་ཁྱེད་གཤིན་རྗེ་གི་ཡུལ་ལུ་སྡོད་མི་གི་གཤིན་རྗེ་ལས་མཁན་ཁྱོད་ར་ཆ་ཁྱབ་ཨིན་ཟེར་སླབ་མས། མི་ང་ལུ་ངེ་གི་ལོ་རྒྱུས་ངེ་གི་ངོ་སྤྲོད་འདི་ང་ལུ་ནུས་པ་ག་དེམ་ཅིག་ཡོད་ག། ངེ་གི་སྟོབས་ཤུགས་ག་དེམ་ཅིག་ཡོད་ག། ངེ་གི་ལཱ་ག་ཅི་ཨིན་ན་ཨ་ནི་ག་ར་ཁྱེད་ལུ་སླབ་ཚར་ཡི། གཤིན་རྗེ་ལས་མཁན་ཁྱོད་ར་ཆ་ཁྱབ་ལུ་ཨ་ནི་བཟུམ་གྱི་ནུས་པ་ང་ལས་ཆེ་མི་གི་ང་ལས་དྲག་པའི་གི་ནུས་པ་འདི་ཁྱེད་ཆ་ཁྱབ་ལུ་ཡོདཔ་བཟུམ་ཅིག་འབད་བ་ཅིན་ཁྱོད་ར་ཆ་ཁྱབ་སྦེ་ད་རེས་ངེ་གི་གདོང་ཁ་ལུ་ངོམ་རན་ཟེར་མི་ཡོད་པ་ཅིན་སྟོན་རན་སྨ་རེ་ཟེར་སླབ་མས། མཐུ་དང་རྫུ་འཕྲུལ་ང་བ་ཆེ་བ་སྦེ་ཁྱོད་ལུ་ཡོད་པ་ཅིན་དེ་ཡང་སྟོན་ར་སྟོན་རན་ཨིན་ཟེར་སླབ་མས། བང་དེ་ཡང་མགྱོགས་པ་སྦེ་ཁྱེད་ལུ་ཆ་ཁྱབ་ལུ་ཡོད་པ་ཅིན་ཁྱེད་ཆ་ཁྱབ་ཀྱིས་བང་རྒྱུག་རན་ཟེར་སླབ་མས། དབང་དེ་ལས་བཙན་སྦེ་ཁྱེད་ཆ་ཁྱབ་ལུ་ཡོད་པ་ཅིན་དེ་ཡང་ངོམ་ནི་གི་དུས་ཚོད་ཁར་རན་ར་རན་ཅི་ཟེར་སླབ་མས། ཁྱོད་ང་བ་མཁས་པ་སྦེ་ཁྱེད་ཆ་ཁྱབ་ལུ་ཡོདཔ་བཟུམ་ཅིག་འབད་བ་ཅིན་དེ་ཡང་སྟོན་ནི་གི་དུས་ཚོད་ནང་ལུ་ལྷོད་ར་ལྷོད་ཅི་ཟེར་མས། ད་ཁྱོད་ར་ཆ་ཁྱབ་ཀྱི་དཔའ་དང་རྩལ་རྫུ་འཕྲུལ་ནུས་པ་ག་དེམ་ཅིག་ཡོད་པ་ཅིན་ཨ་ནི་ཚུ་སྟོན་ཞིནམ་ལས་ངེ་གི་གདོང་བཟང་སྟེ་གི་སྦེ་ཤོག་ཟེར་སླབ་མས་ལགས། ད་ཁྱོད་ར་ཆ་ཁྱབ་རྫུ་འཕྲུལ་ཡོད་ན་ནམ་མཁའ་འཕུར་ད་ཟེར་སླབ་མས། སྤྲུལ་པ་ཡོད་ན་ས་གི་འོག་ལུ་འཛུལ་ད་ཟེར་སླབ་མས་ལགས། དེ་མེན་རུང་རྫུ་འཕྲུལ་ཡོད་ནམ་མཁའ་ཡང་འཕུར་མི་ཚུགས། སྤྲུལ་པ་ཡོད་དེ་གི་སྦེ་ས་ཁར་ཡང་འཛུལ་མ་ཚུགས། སྐྱེས་པ་ཕོ་དང་ཕོ་བྱང་པ་དང་ར་འཐབ་སྟེ་འཐབ་ནི་ཨིན་ཟེར་བའི་གི་དཔའ་ངར་མ་འདི་ཡོད་པ་ཅིན་ཏེ་ངེ་གི་གདོང་བཟང་ཤོག། ཏེ་ང་དང་འགྲན་གེ་ཟེར་སླབ་མས་ལགས། ང་བཅས་ར་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། ཁྱེད་ཆ་ཁྱབ་ཀྱིས་མ་གོ་འོང་ནི་མས་ཟེར་སླབ་མས་ལགས། རོ་ཁྱི་ངན་པ་འདི་རོ་ཁྱི་གང་མེད་གུ་མེད་འདི་གཟིག་དང་མ་ཐུག་ཚུན་ཚོད་ཀྱི་བར་ན་ཀུན་ལུ་ རང་གི་སྒོ་ཁར་སྡོདཔ་ད་ལུ་གཟིག་སྐད་རྐྱབ་ད་ལུ་རོ་ཁྱི་འདི་ཚུ་གིས་གནམ་མེད་ས་མེད་ཧབ་ངང་སྟེ་གི་སྦེ་ཨ་ནི་སྦེ་མཆོང་སྟེ་གི་སྦེ་འབདཝ་ཨིན་ཟེར་མས་ལགས། ཨིནམ་འདྲས་ཟེར་མནོ་གཟིག་སྦོ་ལོགས་ཁར་ལྷོད་པའི་སྒང་ལས་ག་ནི་འབད་མི་ཚུགས་ཟེར་སླབ་མས། དེ་བཟུམ་སྦེ་བྱ་དང་བྱི་ཅུང་འདི་ཚུ་དེ་ལས་བྱ་ཁྲ་ཟེར་ཁོང་བཟུང་ཟ་མི་གི་བྱ་རྒོད་དང་བྱ་རྒོད་ཨ་ནི་ཚུ་དང་མ་ཚུད་ཚུན་ཚོད་ནང་འཁོད་ལུ་བར་སྣང་ལས་ཕར་འཕུར་ཏེ་གི་སྦེ་གཤོག་རྩལ་ངོམ་སྡོད་པས་ཟེར་སླབ་མས། ནམ་ཅིག་གི་ཚེ་བྱ་ཁྲ་འདི་ཚུ་དང་ཕྱད་པའི་སྒང་ལས་ཐེངས་མ་གཅིག་འགྲན་མི་ཚུགས་ཟེར་སླབ་མས། དེ་བཟུམ་སྦེ་བོང་ཀུ་འདི་ཚུ་རྟ་དང་མ་ཕྱད་ཚུན་ཚོད་ཀྱི་བར་ན་ཁོ་ལུ་རང་གཅིག་སྦེ་འགྱོ་བའི་སྐབས་ལུ་ང་ར་ར་ཨིན། ང་ར་ར་འགྱོ། ཁྱི་གུ་ང་ར་ར་ཆེ་ཟེར་ཨ་ནི་སྦེ་མནོ་བསམ་བཏང་སྡོད་པས་ཟེར་མས། ཨ་ནི་འདི་ཚུ་དང་ཁྱེད་གཤིན་རྗེ་ལས་མཁན་འདི་ཚུ་ཅོག་ར་གཅིག་པས་ཟེར་སླབ་མས། ཁྱེད་ཆ་ཁྱབ་སྦེ་ང་གེ་སར་རྒྱལཔོ་འདི་དང་གཅིག་ཁར་ལུ་མ་ཕྱད་པར་ཨ་ནི་མ་ཐོབ་ཚུན་ཚོད་ཀྱི་བར་ན་ཁོ་ལུ་ཤི་ནི་གཡུས་ཁ་ལུ་ཁྱེད་ཆ་ཁྱབ་ཀྱིས་གཤིན་པོ་འདི་ཚུ་ལུ་གནམ་མེད་ས་མེད་འཇིགས་སྐྲག་སྟོན། གནམ་མེད་ས་མེད་འདྲོག་སྦེ་སྡོདཔ་ཨིན་པས་ཟེར་སླབ་མས། ད་རེས་གཤིན་རྗེ་ལས་མཁན་ཁྱེད་ཆ་ཁྱབ་ལུ་ཟ་ས་ཡོད་པ་ཅིན་ངེའི་གདོང་བཟང་ཤོག་ཟེར། ང་གེ་སར་རྒྱལ་པོའི་གི་ཕ་མ་ཟེར་སླབ་རུང་ར་འགྲོ་བ་རིགས་དྲུག་གི་སེམས་ཅན་འདི་ཚུ་ཨིན་ཟེར་སླབ་མས་ལགས། དེ་འབད་ནི་འདི་གིས་བུ་གེ་སར་ང་ཨ་མ་ཡང་ཐར་པའི་ལམ་ལུ་འདྲེན་ནི་གི་དོན་དག་ལུ་དམྱལ་བའི་ཡུལ་ལུ་འོང་མི་ཨིན་ཟེར། ང་ས་བཅུ་ཐོབ་པའི་སངས་རྒྱས་ཨིན་ཟེར་སླབ་མས། སངས་རྒྱས་ཀྱི་སེམས་ཅན་སངས་རྒྱས་ཀྱི་ཕྱག་ལཱ་འདི་ར་སེམས་ཅན་ལུ་ཕན་བཏགས་སེམས་ཅན་ཡར་འདྲེན་ནི་འདི་ཨིན། དེ་འབད་ནི་འདི་གིས་ང་ད་རེས་ཤི་ནི་དམྱལ་ཡུལ་ལུ་འོང་མི་འདི་སེམས་ཅན་ཡར་འདྲེན་ནི་གི་དོན་དག་ལུ་འོངམ་ཨིན་སྨ་རེ་ཟེར་སླབ་མས། དོ་རུང་ངེ་གི་ལོ་རྒྱུས་ཅིག་སླབ་དགོ་པ་ཅིན་གེ་སར་རྒྱལཔོ་ཟེར་མི་ང་མཐོང་ཚད་ཅིག་བསད་མི་ཨིན་སྨ་རེ་ཟེར་སླབ་མས། མཐོང་ཚད་བསད་མི་གི་གེ་སར་ཨིན་ཟེར་སླབ་མས། བསད་ཞིནམ་ལས་ག་དགའཝ་སྦེ་བཞགཔ་མེན་ཟེར་སླབ་མས། བསད་ཚད་ཡང་ཐར་པའི་ལམ་ལུ་འདྲེན་མི་གི་གེ་སར་རྒྱལཔོ་ང་ཨིན་སྨ་རེ་ཟེར་སླབ་མས། ཨ་ནི་འབད་ནི་འདི་གིས་ང་གྲུབ་ཐོབ་ཆོས་ཀྱི་རྒྱལ་པོ་ཨིན་ཟེར་མས། གྲུབ་ཆེན་ཆོས་ཀྱི་རྒྱལ་པོ་ཨིན་སྨ་རེ། ཁྱེད་ཆ་ཁྱབ་ཀྱིས་ཤེས་པ་ཟེར་བ་ཅིན་མ་ཤེསཔ་བཟུམ་ཅིག་ཟེར་བ་མ་ཤེསཔ་བཟུམ་ཅིག་འབད་བ་ཅིན་ཟེར་སླབ་མས་ལགས། ང་དོ་རུང་ངེ་གི་ངོ་སྤྲོད་ཅིག་ཁྱེད་ལུ་རྐྱབ་གེ་ཟེར་སླབ་མས། གེ་སར་ང་ལྷ་གནས་ལྷ་ཡི་ཡུལ་ལུ་བཞུགས་ཅི་ཟེར་སླབ་མས། ལྷ་ཡི་ཡུལ་ལུ་བཞུགས་པའི་སྐབས་ལུ་ངེ་གི་ཡབ་འདི་ཕ་ཚངས་པ་དཀར་པོ་ཟེར་མི་འདི་ཨིན་ཟེར་མས། ངེ་གི་མ་ཡུམ་འདི་ལྷ་བཟའ་ཟ་འོག་ཟེར་མི་འདི་ཨིན་ཟེར་མས། ཟ་འོག་མཚོ་ཟེར་མི་འདི་ཨིན་ཟེར་མས། བུ་ང་ར་ལྷ་བུ་དོན་གྲུབ་ཟེར་སླབ་ཨིན་ཟེར་མས། ལྷ་ཡི་བུ་དོན་གྲུབ་ཟེར། དེ་གི་སྐབས་ལུ་ལྷ་ཡི་གནས་འདི་ཚུ་ནང་ལུ་ལྷ་ཡི་བསྟན་པ་འདི་ཚུ་སྲུང་མི་གི་མི་ཨིན་སྨ་རེ་ཟེར་སླབ་མས། བུ་གེ་སར་ང་བར་གཉན་གྱི་ཡུལ་ལུ་སྡོད་ཅི་ཟེར་སླབ་མས། དེ་གི་སྐབས་ལུ་ངེ་གི་ཕ་ཡབ་འདི་གཉན་གྱི་སྒེར་འཛོམས་ཟེར་མི་འདི་ཨིན་ཟེར་སླབ་མས་ལགས། ངེ་གི་མ་ཡུམ་འདི་གཉན་བཟའ་ཡོད་སྒྲོན་ཟེར་མི་འདི་ཨིན་ཟེར། ང་ར་གཉན་གྱི་སྐུ་ལ་གར་འཛོམས་ཟེར་མི་འདི་ཨིན། གཉན་སེར་པོའི་གི་བསྟན་པ་སྲུང་མི་གི་གཉན་ཅིག་ང་སྦེ་སྡོད་ཅི་ཟེར་སླབ་མས། ད་གེ་སར་ང་འོག་ཀླུ་ཡི་ཡུལ་ལུ་དེ་སྦེ་སྡོད་ཅི་ཟེར་སླབ་མས་ལགས། ཨ་ནི་གི་སྐབས་ལུ་ངེ་གི་ཡབ་འདི་ག་སྨོ་ཟེར་བ་ཅིན་ཕ་ཡབ་ཀླུ་རྒྱལ་འཇོག་པོ་ཟེར་མི་འདི་ཨིན་སྨ་རེ་ཟེར། ཡུམ་འདི་ཀླུ་མོ་བདེ་ལྡན་ཟེར་མི་འདི་སྦེ་ཨིན། ང་ར་ཀླུ་ཡི་བུ་བྲམ་ཟེ་བཀྲ་ཤིས་ཟེར། ཨ་ནི་སྦེ་སྡོད་ཅི་གོ་ཟེར། དེའི་སྐབས་ལུ་ཀླུ་ཡི་བསྟན་པ་སྲུང་སྡོད་ཅི་ཟེར། ད་བར་མི་ཡུལ་ལུ་འོང་སྟེ་གི་སྦེ་ཁྲ་མོ་གླིང་ལུ་སྡོད་པའི་སྐབས་ལུ་ངེ་གི་ཡབ་འདི་ལུ་སེང་བློན་རྒྱལ་པོ་ཟེར་སླབ་ཨིན་ཟེར་མས། ཡུམ་འདི་ལུ་འགོག་བཟའ་ལྷ་མོ་ཟེར་སླབ་ཨིན། ང་ར་འཛམ་གླིང་གེ་སར་རྒྱལ་པོ་ཟེར་སླབ་ཨིན་ཟེར་མས། བོད་དབུས་ན་བསྟན་པ་སྒྲུབ་མི་ཨིན་ཟེར་མས། སློབ་དཔོན་པདྨའི་གི་ལུང་བསྟན་སྒྲུབ་མི་གི་མི་ཨིན་ཟེར། སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་སྲུང་མི་གི་མི་ཨིན་སྨ་རེ་ཟེར་སླབ་མས་ལགས། ཁྱོད་སངས་རྒྱས་བསྟན་པ་སྐྱོང་མི་ཨིན་ཟེར་སླབ་མས། སེམས་ཅན་གྱི་འགྲོ་དོན་མཛད་མི་ཨིན་གོ་ཟེར། ཧོར་གྱིས་གཙོས་པའི་གི་འདྲེ་སྲིན་གདུག་པ་འདི་ཚུ་བཏུལ་མི་ཨིན་སྨ་རེ་ཟེར། འགྲོ་བ་རིགས་དྲུག་གི་སེམས་ཅན་གྱི་སྐྱབས་དང་མགོན་མཛད་མི་གི་ཨིན་གོ་ཟེར། དོ་རུང་འདི་ར་མ་ཚད་ངེ་གི་ལོ་རྒྱུས་ཤེས་དགོཔ་བཟུམ་ཅིག་འབད་བ་ཅིན་ཧེ་མ་ཧེ་མ་ཟེར་གྱི་ལོ་རྒྱུས་མེན། སྐྱེ་བ་སྔ་མ་ལུ་དག་པའི་སྐྱེ་བ་500་ལང་ཅི་གོ་ཟེར་སླབ་མས་ལགས། མ་དག་པའི་སྐྱེ་བ་སངས་རྒྱས་ཤཱཀྱ་ཐུབ་པ་བཟུམ་སྦེ་མ་དག་པའི་སྐྱེ་བ་500་ལང་ཅི་ཟེར་མས། དམིགས་བསལ་སྦེ་ར་ལྷ་ཡི་ལུས་39་ལང་ཅི་ཟེར་མས་ལྷ་ལུ། དེ་ལས་མི་གི་ལུས་མི་གི་ལུས་རྟེན་ལུ་25་ལེན་ཟེར་མས། དེ་གི་ནང་ན་ལས་རྒྱལ་པོའི་གི་སྲས་སྦེ་ར་རྒྱལ་སྲིད་སྐྱོང་མི་སྦེ་སྐྱེ་བ་18་ང་གིས་ལེན་ཡི་སྨ་རེ་ཟེར་སླབ་མས། ད་ད་ལྟོ་གི་སྐྱེ་བ་འདི་གི་གོང་རོལ་འདི་ལུ་ག་ཅི་སྨོ་ཟེར་བ་ཅིན་ང་ལྷ་རྣམ་པར་རྒྱལ་བའི་ཁང་བཟང་ནང་ལུ་ལྷ་ཡི་དབང་པོ་བརྒྱ་བྱིན་གྱི་སྲས་ལྷ་བུ་དོན་གྲུབ་ཟེར་ཨ་ནི་གི་གཅེས་གཅེས་ཕངས་ཕངས་ཀྱི་སྲས་སྦེ་སྡོད་ཅི་ཟེར་སླབ་མས། སྟེང་ལྷ་ཡི་ཡུལ་གྱི་མངོན་ཤེས་ང་ལུ་ཡོད། བདེ་བ་དང་སྐྱིད་པ་གཉིས་ཆ་ར་འཛོམས་ཏེ་གི་སྦེ་ཨ་ནི་སྦེ་ལྷ་ཡི་གི་བྱ་ལྷ་ཡི་བུ་བྱ་དང་བུམོ་བྱ་གི་བར་ན་ཁོ་ལུ་ད་ཨ་ནི་སྦེ་རྩེདམོ་རྩེ་སྟེ་གི་སྦེ་དགའ་བ་དང་སྐྱིད་པ་གི་ ང་ལུ་སྡོད་པའི་གི་སྐབས་ལུ་སྟེང་གི་ལྷ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་མོ་ཅིག་བཏབ་རུང་ཁྱོད་ལུ་འབོ་མས་ལོ། རྩིས་ཅིག་བཏབ་རུང་ཁྱོད་ལུ་འབོ་མས་ལོ། ལུང་བསྟན་གྱི་འབད་རུང་ཁྱོད་ལུ་མས་ཟེར་ག་ར་གིས་ཨ་ནི་སྦེ་ང་ལུ་བཀའ་གནངམ་ལས་བརྟེན་ཏེ་གིས་སྦེ་ད་ཁྱོད་འཛམ་བུ་གླིང་ནང་ལུ་སྤྱིར་སངས་རྒྱས་ཀྱི་བསྟན་པ་བཙུགས་མི་རྒྱུད་སེམས་ཅན་ཡོངས་ཀྱི་དཀའ་ངལ་སེལ་མི་ད་ཨ་ནི་འདི་ཁྱོད་ལུ་བབས་ཨིན་པས་ཟེར། ད་ཨ་ནི་དེ་བཞིན་གཤེགས་པའི་གི་བཀའ་སངས་རྒྱས་དང་བྱང་ཆུབ་སེམས་དཔའི་གི་བཀའ་འདི་ཏེ་འབག་སྟེ་གིས་སྦེ་ད་ཁྱོད་ཀྱིས་འཛམ་བུ་གླིང་ནང་ལུ་སེམས་ཅན་གྱི་འགྲོ་དོན་མཛད་པར་བྱོན་དགོ་པས་ཟེར་ཨ་ནི་སྦེ་གསུངས་ཏེ་གིས་སྦེ་ཏེ་ང་ཏེ་ལུང་བསྟན་དུས་ལ་བབས་ཏེ་གིས་སྦེ་རྟེན་ལྷའི་བདེ་བ་དང་སྐྱིད་པའི་གི་གནས་དག་པའི་ཞིང་ཁམས་ནང་ལས་ཏེ་ཨ་ནི་སྦེ་ང་འགྱོ་རུང་འགྱོ་མ་ཐལ་སྡོད་རུང་སྡོད་མ་ཐལ་བར་ད་ཨ་ནི་སྦེ་འཛམ་བུ་གླིང་ནང་ལུ་ཏེ་འོང་སྟེ་གིས་སྦེ་སངས་རྒྱས་ཀྱི་བཀའ་འདི་མ་བཅག་པར་སྦེ་སངས་རྒྱས་ཀྱི་བསྟན་པ་འདི་བཙུགས་དགོ། སློབ་དཔོན་པདྨ་འབྱུང་གནས་ཀྱི་ལུང་བསྟན་འདི་སྒྲུབ་དགོ་ཟེར་ང་ཨ་ནི་སྦེ་ཏེ་འོངམ་ཨིན་སྨ་རེ་ཟེར། ཏེ་ལུང་བསྟན་དང་འཁྲིལ་ཏེ་གིས་སྦེ་ང་གིས་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ད་སངས་རྒྱས་ཀྱི་བསྟན་པའི་གི་ཞབས་ཏོག་ཡང་མ་སྒྲུབ་ག་ནི་མེད། སེམས་ཅན་གྱི་སྡུག་བསྔལ་མ་སེལ་བ་ཡང་ག་ནི་མེད་ཟེར། སངས་རྒྱས་དམིགས་བསལ་སྦེ་ར་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་བཙུགས་ནི་གི་ཐབས་ཤེས་འདི་དེ་ལུ་གནོད་པའི་གི་བདུད་དང་སྲིན་པོ་འདྲེ་སྲིན་གདུག་པ་ཅན་འདི་ཚུ་ཞི་བའི་སྒོ་ལས་ཉན་བཏུབ་མི་ཚུ་ཞི་བའི་སྒོ་ལས་བཏུལ། ཞི་བའི་སྒོ་ལས་ཉན་མ་བཏུབ་ཚུ་དྲག་པོའི་སྒོ་ལས་བཏུལ་ཏེ་གིས་སྦེ་ད་ཨ་ནི་སྦེ་ལས་དཀར་ནག་འདི་ཚུ་ཞིབ་ཆ་སྦེ་ལས་འབྲས་རྩིས་ཞིབ་འབད་མི་གི་མི་ཅིག་ང་ཨིན་ཟེར་སླབ་མས། ཨ་ནི་སྦེ་འབད་བ་མ་ཚད་ང་རའི་གི་ཡུམ་འགོག་བཟའ་ལྷ་མོ་འདི་ཤི་བའི་སྐབས་ལུ་དེའི་དགེ་རྩ་བཟུམ་སྦེ་མགུ་ཏོ་ཁ་གི་སྐྱ་གི་གྱངས་ཁ་དང་འདྲ་འདྲ་གི་དར་ཤིང་ཆག། ལུས་ཀྱི་བ་སྤུ་དང་འདྲ་འདྲ་གི་ཆུ་ལྷག། རྒྱལ་སྲིད་49དང་མཉམ་པའི་གི་གསེར་གྱི་མཆོད་སྡོང་འདི་ཚུ་49བཞེངས། དེ་ལས་ལུས་ཀྱི་ལྷུ་ཚིགས་12དང་མཉམ་པའི་གི་གསེར་གྱི་བུམ་གསེར་བུམ་ཆ་ཚང་12ཨ་ནི་སྦེ་བཞེངས་མ་ཚད་ད་རུང་ཡར་དཀོན་མཆོག་ལུ་མཆོད་པ་གྲངས་མེདཔ་ཅིག་ཕུལ། ཆོས་དགེ་བ་གྲངས་མེདཔ་ཅིག་བསགས། དེ་ལས་དེ་བཟུམ་སྦེ་ངན་སློང་དང་མི་མེད་འདི་ཚུ་ལུ་སྦྱིན་པ་གྲངས་མེདཔ་ཅིག། ཨ་ནི་སྦེ་འབད་ཚར་གྱི་ཤུལ་མ་ལུ་ངེའི་དྲིན་ཅན་གྱི་ཨ་མ་འགོག་བཟའ་ལྷ་མོ་འདི་ང་བཅས་ཤུལ་ད་སྡོད་མི་ཚུ་གིས་དགེ་རྩ་ཨ་ནི་འབད་བའི་ཁར་ལུ་ཨ་མ་འགོག་བཟའ་ལྷ་མོ་མོ་ར་སྡོད་པའི་སྐབས་ལུ་ཆོས་ཨ་ནི་ཚུན་ཚོད་མོ་ར་གིས་འབད་ཚར་གྱི་ཤུལ་མ་ལུ་ད་རེས་མོ་དམྱལ་བ་ལུ་འགྱོ་དགོ་ཟེར་དམྱལ་བ་ལུ་བཞག་དགོ་ཟེརཝ་ད་ལུ་ང་རྒྱུད་དྲག་ཧ་ལས་འདྲེ་མི་ཚུགས་པས། ཨ་ནི་འདི་ཚུ་གིས་ཆོས་འདི་ཚུ་གིས་ཤིཝ་ད་ལུ་ཕན་ཟེར་མནོ་བསམ་བཏང་སྟེ་ཨིན། ད་རེས་དེ་བཟུམ་མའི་གི་ཆོས་འདི་གིས་ངེའི་ཨའི་ལུ་མ་ཕན་མས་སྨོ་ཟེར་སླབ་མས། ཕན་མེད་པས་ན་ཟེར་སླབ་མས། ངེའི་ཨའི་འདི་ཤིཝ་ཅིག་ར་བར་དོ་ནང་འགྲིམ་ལོང་མེད་པར་བར་དོ་ནང་བཞེངས་ལོང་མེད་པར་ཕྲང་ཕྲང་ས་ར་དམྱལ་ཁམས་18ཀྱི་ནང་ན་ལུ་དམྱལ་ཁམས་18ཀྱི་ཁྲིམས་ལུ་གཏུགས་ད་ལུ་དེ་ནང་ལུ་ཁྱོད་ཀྱིས་བཙུགས་ད་ལུ་ཟེར་མས། ཨ་ནི་འདི་ལས་རྒྱུ་འབྲས་དང་འགལ་བའི་གི་ལཱ་ངན་པ་ཅིག་ཨིན་པས་སྨ་རེ་ཟེར་སླབ་མས་ལགས། ཨ་ནི་གིས་ཁྱེད་ཆ་ཁྱབ་ཀྱིས་ཏེ་དྲག་ར་དྲག་པས་ཟེར་སླབ་སོང་པ་གིས་ད་རུང་དེ་གིས་མ་ཚད་པར་དཔོན་གེ་སར་རྒྱལཔོ་ང་ཨའི་གི་ཨ་མ་གི་ཆ་རོགས་སྦེ་དེ་ལས་འོངམ་ད་ལུ་ད་རུང་ཁྱེད་ཆ་ཁྱབ་ཀྱིས་ང་ལུ་ཁ་ངན་ཚིག་ངན་སླབ། ཨ་ནི་སྦེ་དཔོན་གེ་སར་རྒྱལཔོ་ང་ལུ་ཨ་ནི་སྦེ་སླབ་ཨིན་པས་ཟེར། དེ་སྦེ་ཨིནམ་བཟུམ་ཅིག་འབད་བ་ཅིན་ཆོས་ཡོད་མི་དང་ཆོས་མེད་མི། དགེ་བ་འབད་མི་དང་སྡིག་པ་འབད་མི་ཚུ་ག་ར་ཅོག་ར་གཅིག་སྦེ་ག་ར་འདྲན་འདྲ་ཨིན་མས། དེ་འབད་ནི་འདི་གིས་ཆོས་འབད་མི་དགོ་པས་མེན་ན། ཆོས་མ་འབད་རུང་བཏུབ་ནི་མས། ག་ར་ག་མེད་གུ་མེད་ཏེ་སྡིག་པ་འདི་ར་ཏེ་འབད་སྡོད་ད་པ་ཅིན་བཏུབ་ནི་འདྲས་ཟེར། ཆོས་ཡོད་མི་མི་ཆོས་འབད་མི་མི་དེ་ལས་དམྱལ་ཁམས་ནང་ལུ་དེ་སྦེ་ལྷུང་དགོཔ་བཟུམ་ཅིག་འབད་བ་ཅིན་ཟེར་སླབ་མས་ལགས། ཨ་ནི་འདི་རྩ་དང་སྤུ་ལས་ར་མ་སྲིད་པའི་གི་དཔེ་ཅིག་ཨིན་སྨ་རེ་ཟེར་སླབ་མས་ལགས། ལྕགས་དང་རྡོ་གི་སྦུག་ལས་དེ་ལས་ཏེ་འབྲས་བུ་དེ་ལས་ཏེ་ནས་དང་ད་ང་བཅས་རྫོང་ཁ་ནང་བཟུམ་ཅིག་འབད་བ་ཅིན་ནས་དང་ཀ་དེ་བཟུམ་སྦེ་རས་ཤིང་འབྲས་ལ་སོགས་པའི་གི་འབྲས་བུ་བྱུང་སྟེ་རྩ་དང་སྤུ་ལས་ར་མི་སྲིད་ཟེར་སླབ་མས། རྒྱ་མཚོ་ནང་ལུ་མེ་འབརཝ་མི་སྲིད་ཟེར་སླབ་མས། དེ་འབད་ནི་འདི་གིས་ལས་བཟང་པོ་དང་ངན་པ་གི་འབྲས་བུ་འདི་ཚུ་བསླུ་བ་འདི་རྩ་ལས་ར་མི་སྲིད་འོང་ཟེར་ང་མནོ་བསམ་བཏངམ་ཨིན་པས་ཟེར་སླབ་མས་ལགས། ལས་དགེ་བ་ལུ་འབྲས་བུ་ངན་པ་ཨ་ནི་བཟུམ་བྱུང་མི་ཟེར་མི་འདི་ང་ད་རེས་མ་གཏོགས་ཅིག་མིག་གིས་མ་མཐོང་རྣམ་ཅོ་གིས་མ་གོ་སྨ་རེ་ཟེར་སླབ་མས། གཤིན་རྗེ་ཆོས་ཀྱི་རྒྱལཔོ་ཁྱོད་ར་བཟུམ་ཅིག་འབད་ཟེར་ཅི་རུང་ར་ཐུགས་བཞེད་གནང་ད་ཟེར་སླབ་མས་ལགས། ཐུགས་བཞེད་གནང་ད་ཟེར་སླབ་མས། ཨ་ནི་རྒྱལ་འདི་གཤེན་ཐང་འདི་ཁྱོད་ཀྱིས་ལེགས་ཤོམ་སྦེ་རྩ་དང་སྤུ་ལས་ར་མ་ཆོད་པས་ཟེར་སླབ་མས་ལགས། ཁྱོད་ཀྱིས་གཟིགསཔ་ད་ལུ་ངེ་གི་ཨ་མ་འགོག་བཟའ་ལྷ་མོ་འདི་ཆོས་མེད་པའི་གི་མི་ཅིག་ སྡིག་ཅན་ཅིག་ཨིན་པས་ག་ཟེར་སླབ་མས་ལགས། ཏེ་དེ་མེན་པར་ག་ཅི་ལོ་ངེ་གི་མ་ཡུམ་འགོག་བཟའ་ལྷ་མོ་འདི་ཆོས་ཡོད་པའི་གི་མི་ཆོས་འབད་མི་གི་མི་ཅིག་ཨིནམ་བཟུམ་ཅིག་འབད་བ་ཅིན་ང་ད་རིས་མ་ཡུམ་ཡར་འཁྱིད་འགྱོ་ནི་ཨིན། དེ་འབད་ནི་འདི་གིས་ངེ་གི་མ་ཡུམ་འདི་ག་ཏེ་ཡོད་ཟེར་ཅི་རུང་ར་ད་རིས་བུ་ངེ་གི་རྩ་བ་ལུ་འཁྱིད་དེ་གི་སྦེ་ཤོག་ཟེར་འོང་དགོ་ཟེར། ང་བཅས་ར་མ་བུ་གཉིས་འདི་ཐར་པའི་ལམ་ལུ་བྱང་ཆུབ་ཀྱི་ལམ་ལུ་ཡར་འགྱོ་ནི་ཨིན་ཟེར། བུ་གེ་སར་ང་ཁྱོད་ཀྱི་ཆ་རོགས་སྦེ་ཐོན་ཡི། ཡུམ་འགོག་བཟའ་ལྷ་མོ་ཁྱོད་ར་ག་ཏེ་ཡོད་རུང་འདྲོགཔ་དང་འཚེརཝ་མེད་པར་ངེ་གི་སྦོ་ལོགས་ཁར་ཤོག་ཟེར། དྲིན་ཅན་གྱི་ཨ་མ་ཁྱོད་ཀྱིས་འབད་རུང་ང་མིག་ཏོ་གིས་མཐོང་ཅི་ག་ཟེར། ང་མིག་གིས་མཐོང་དོ་ག་ཟེར། ང་ཁྱོད་ལེན་པར་ཐོན་ཡི་ཁྱོད་ཆ་རོགས་སྦེ། ང་གིས་སླབ་མི་གི་གཏམ་འདི་ཁྱོད་ཀྱི་རྣམ་ཅོ་གིས་གོ་དོ་ག་ཟེར། ཨའི་ཁྱོད་ཀྱི་རྣམ་ཅོ་གིས་གོ་དོ་ག་ཟེར། ད་ཁྱོད་ཀྱི་མིག་གིས་མ་མཐོང་རྣམ་ཅོ་གིས་མ་གོ་ཟེར་སླབ་བཟུམ་ཅིག་འབད་བ་ཅིན་མིག་གིས་མ་མཐོང་རྣམ་ཅོ་གིས་མ་གོ་རུང་ཁྱོད་ཀྱི་སེམས་རིག་པའི་གི་ངོ་བོ་འདི་གསལ་སྟོང་སྦེ་ར་གསལ་བ་སྦེ་སྡོད་འོང་། དེ་འབད་ནི་འདི་གིས་ཁྱོད་སེམས་འདི་གིས་བུ་འདི་རིག་ཞིནམ་ལས་ད་རིས་ངེ་གི་རྩ་བ་ལུ་ཤོག་ཟེར། སེམས་བདག་འཛིན་འབད་དགོ་པའི་ལོ་རྒྱུས་མས། ཨ་ནི་སླབ་མས་ལགས། ལས་རྒྱུ་འབྲས་ཀྱི་རྣམ་གཞག་ཧ་གོ་ཞིནམ་ལས་བུ་ངེ་གི་རྩ་བར་ཤོག་ཟེར་སླབ་མས་ལགས། ང་ཁྱོད་ཀྱི་ལུ་བུ་གཅིག་ཡོད་ཟེར་སླབ་མས། བུ་གཅིག་ཡོད་མི་འདི་ག་སྨོ་ཟེར་བ་ཅིན་ཨ་ནི་བུ་གཅིག་ཡོད་མི་འདི་གེ་སར་ཨིན་ཟེར་སླབ་མས། ད་རིས་ང་ཨའི་ཁྱོད་ཀྱི་ཆ་རོགས་འབད་བར་འོང་ཡི་སྨ་རེ་ཟེར་སླབ་མས། དྲིན་ཅན་གྱི་ཨ་མ་ཁྱོད་ཀྱིས་བུ་ངེ་གི་གསུང་སྐད་ངེ་གི་སྐད་འདི་ཁྱོད་ཀྱིས་གོ་དོ་ག་ཟེར་སླབ་མས། ངེ་གི་སྐད་འདི་ངེ་གི་གསུང་སྐད་འདི་ཁྱོད་ཀྱིས་མ་གོ་ཟེར་སླབ་པ་ཅིན་ང་ཡི་མུག་པས་ཟེར་སླབ་མས་ལགས། ད་ཁྱོད་ར་དེ་སྦེ་སྡུག་བསྔལ་མྱོང་ཡི་མུག་སྟེ་གི་སྦེ་སྡོད་སྡོད་པ་གིས་ཁྱོད་ལུ་ཕན་པ་ག་ནི་མེད་ཟེར། ད་དེ་འོ་འདི་ང་གིས་སླབ་མི་འདི་ཉན། ང་མིག་ཏོ་གིས་བལྟ། སེམས་ཀྱིས་ང་སྒོམ་ཟེར་ལོ་རྒྱུས་མས་ལགས། ཨ་ནི་སྦེ་ང་བཅས་ར་གིས་ནཱ་ལུ་ལྷ་སྒོམ་ད་མིག་ཏོ་དང་ལུས་ངག་ཡིད་གསུམ་འདི་མས། སེམས་ལྷ་ཡི་ངོ་བོ་སྦེ་འགྱོ་དགོ་པས། ངག་ལྷ་ཡི་གི་སྔགས་སྦེ་འགྱོ་དགོ་པས། དེ་ལས་ཏེ་ཡིད་ལྷ་ཡི་ཕྱག་རྒྱ་དང་སྐུ་སྦེ་སྒོམ་དགོ་པས་སྨོ་ལགས། ཨ་ནི་བཟུམ་སྦེ་དོན་དག་ངོ་མ་འདི་དེ་ལས་ཏེ་ཨ་ནི་ངོ་སྤྲོད་རྐྱབ་ཨིན་པས་ལགས། སེམས་མ་ཡེངས་ཟེར་སླབ་པའི་ལོ་རྒྱུས་མས། ད་ང་སྒོམ་ཞིནམ་ལས་ཤོག་ཟེར་སླབ་པའི་ལོ་རྒྱུས་མས། མ་ཁྱོད་ང་དམྱལ་བ་ལུ་བཞག་དཔ་བཟུམ་ཅིག་འབད་བ་ཅིན་ང་བུ་གེ་སར་རྒྱལཔོ་མེན་མི་གི་རྟགས་ཨིན་སྨ་རེ་ཟེར། མ་ཁྱོད་ཨ་མ་ཁྱོད་ཐར་པའི་ལམ་ལུ་མ་བཀོདཔ་བཟུམ་ཅིག་འབད་བ་ཅིན་བུ་གེ་སར་ང་ལུ་ཐུགས་རྗེ་མེད་པའི་གི་རྟགས་ཨིན་སྨ་རེ་ཟེར། ད་དེ་འབད་ནི་འདི་གིས་བུ་གེ་སར་ང་རའི་གི་ཐུགས་རྗེ་བྱིན་རླབས་ལྷ་དཀོན་མཆོག་གསུམ་གྱི་བྱིན་རླབས་ཨ་ནི་གི་ལུ་བརྟེན་ཞིནམ་ལས་ད་རིས་ང་བཅས་མ་བུ་གཉིས་རང་ངོ་འཕྲོད་པར་ཤོག་ཅིག་ཟེར། ད་ལྷ་དང་སྐྱབས་གནས་དཀོན་མཆོག་གསུམ་པོ་ཆ་ཁྱབ་སྦེ་ཐུགས་མ་ཡེངས་པར་བྱིན་གྱིས་བརླབས་གནང་ཟེར་ངེ་གི་མ་འདི་ལུ། ད་དེ་ར་མ་ཚད་གཤིན་རྗེ་ཆོས་ཀྱི་རྒྱལཔོ་དང་ལས་མཁན་གཤིན་རྗེ་ཁྱོད་ར་ཆ་ཁྱབ་ཀྱིས་ཐུགས་ཁར་ཨ་ནི་བཞག་ད་སྨ་རེ་ཟེར། ང་གིས་རྐྱབ་མི་གི་ངོ་སྤྲོད་འདི་ང་གིས་སླབ་མི་གི་བཤད་སླབ་མི་གི་ལོ་རྒྱུས་འདི་ད་ལྟོ་ཚུན་ཚོད་ཀྱི་ནང་ན་ལུ་ཁྱེད་ཀྱིས་ཧ་མ་གོ་བཟུམ་ཅིག་འབད་བ་ཅིན་ད་རིས་ང་གིས་ཁ་གསལ་རྐྱབ་སྟེ་གི་སྦེ་རྒྱལ་སྡེ་གི་ཤན་ཐག་འདི་ཕྱེ་ཞིནམ་ལས་སླབ་ཅི་ཟེར། ཨ་ནི་ཁྱེད་ཆ་ཁྱབ་ཀྱི་ཐུགས་ཁར་བསྣམས་ཟེར། ད་གླུ་གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལུ་འགྲེལ་བ་མེད་ཟེར། ཨ་ནི་སྦེ་གེ་སར་རྒྱལཔོ་འདི་གིས་ཨ་ནི་སྦེ་གསུངམ་ད་ལུ་དེ་ལས་གཤིན་རྗེ་ཆོས་ཀྱི་རྒྱལཔོ་འདི་གིས་དེ་གི་ལན་བཟུམ་ཅིག་སྦེ་དེ་ལས་ཏེ་ཁྱོད་ར་ནཱ་ཉན་ཤིག་ཟེར། ཁྱོད་ཀྱིས་འདི་སླབ་མི་འདི་བདེན་པས། ད་ངེ་གི་ཁ་ཐུག་ལས་ཁྱོད་ལུ་སླབ་ནི་ད་ཨ་ནི་སྦེ་ཡོད་ཟེར་གསུངས་མི་ཤུལ་གཤིན་རྗེ་ཆོས་ཀྱི་རྒྱལཔོ་འདི་གིས་ད་དེ་ལས་ཏེ་མགུར་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ཡ་ལགས་སོ། ད་རང་ཨ་ནཱ་བཞག་གེ།